དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་སྤྱི་བོར་གྱུར་པ་ཆོས་ཀྱི་རྗེ། མཐའ་ཡས་འགྲོ་ལ་ཕན་བདེའི་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ་ཟེར། ད་ཀུན་མཁྱེན་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་བཤད་པའི་ནང་གསེས་ད་འབྲུག་པ་བཀའ་བརྒྱུད་ཀྱི་སྐོར། ད་དེ་ནང་མར་རིམ་པ་བཞིན་དུ་ད་སྟོད་འབྲུག་སྨད་འབྲུག་བར་འབྲུག་གདན་ས་བརྒྱུད་པ་སྦེ་ད་འོངམ་ད་ལུ་ད་སྟོད་འབྲུག་དང་སྨད་འབྲུག་ད་བར་འབྲུག། ད་བར་འབྲུག་འདི་ཏེ་གནམ་མེད་ས་མེད་རྒྱས་པ་ར་མིན་ནུག། དེ་ལས་སྟོད་འབྲུག་གི་སྐབས་འདི་ལུ་ཏེ་ང་བཅས་ར་རྒྱལ་བ་རྒོད་ཚང་པ། ཏེ་རྒྱལ་བ་རྒོད་ཚང་པ་ལས་མར་སྦེ་བརྒྱུད་པའི་ཤུལ་ལས་ཏེ་ད་ཁ་ཙ་ཁ་ཉིནམ་གི་འདི་དེ་ལས་རྒྱལ་བ་ཡང་དགོན་པའི་གི་སློབ་མ་ཟུར་ཕུག་པ་རིན་ཆེན་དཔལ་བཟང་ཟེར་མི་འདི་གི་ད་སྐོར་ལས་མར་ཨིན་མས་སྨོ་ཤིག་ལགས། དེའི་སློབ་མ་སྤྱན་སྔ་རིན་ལྡན་མས། སྤྱན་སྔ་རིན་ཆེན་ལྡན་ཟེར་མི་འདི་གི་སྐབས་ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་སློབ་མ་ཟུར་ཕུག་པ་རིན་ཆེན་དཔལ་བཟང་ཟེར། ད་རྒྱལ་བ་ཡང་དགོན་པའི་གི་སློབ་མ་སྤྱན་སྔ་རིན་ཆེན་ལྡན། ད་དིང་རི་ལུ་འཁྲུངས་མི་འདི་སྦེ་བཞག། ད་ཨ་ནི་སྤྱན་སྔ་རིན་ལྡན་གྱི་སློབ་མ་འདི་ཏེ་ཟུར་ཕུག་པ་རིན་ཆེན་དཔལ་བཟང་ཟེར། ད་དེ་གི་ལོ་རྒྱུས་དེ་ཚུ་བཤད་ཚར་ཡི་སྨོ་ལགས། ད་ནཱ་ལས་མར་ད་ཨ་ནི་གི་སློབ་མ་ཆོས་རྗེ་འབའ་ར་བ་ཟེར་མི་འདི་ད་ང་བཅས་ར་ད་འབྲུག་རྒྱལ་ཁབ་འདི་ནང་ལུ་ཡང་ཏེ་ཡར་མར་བླ་མ་ཁག་ལྔ་ཡི་གི་གྲས་ཁར་ཡང་བརྩིས་ཏེ་གི་སྦེ་ཏེ་ད་ཤངས་འབའ་ར་བ་ཟེར་མི་འདི་བླ་མ་ཁག་ལྔ་ཡི་གྲས་ཁར་བརྩིས། ད་ཤངས་འབའ་ར་བ་རྒྱལ་མཚན་དཔལ་བཟང་ཟེར་མི་འདི་ཏེ་ད་དུས་རབས་14པའི་ནང་ཕེབས་ཕེབསཔ་ཨིན་པས་ལགས། ཨིན་མས། ད་དུས་རབས་14ཐ་ན་གཞན་འདི་ལུ་ཏེ་ད་རྟོགས་ལྡན་ཨ་ཅི་ལོ་ཕ་ཇོ་འབྲུག་སྒོམ་ཞིག་པོ་བྱོན་མི་སྐབས་ལུ་ཡང་ཏེ་ད་ཤངས་འབའ་ར་བ་འདི་ཚུ་ནཱ་མ་ལྷོད་པས། ད་ང་བཅས་ཀྱིས་ཨ་ནི་ཞིབ་ཞིབ་སྦེ་བལྟ་དགོཔ་ཅིག་འདུག་པ་ལགས་ཨ་ནཱ་ལུ། ད་དེ་མེན་པ་ཅིན་ཨ་ནི་ཆ་མཉམ་ར་སླ་བསྲེ་འགྱོ། ཏེ་བླ་མ་ཁག་ལྔ་ཡི་གྲས་ཨིན་ཟེར་བ་ཅིན་དེ་ལས་གནམ་མེད་ས་མེད་ཀྱི་ཏེ་བདུད་སྡིག་ཅན་ཏེ་ལོག་ལྟ་ཅན་ཅིག་སྦེ་ཏེ་རྩིས་འགྱོ་ནི་འདི་ཏེ་ང་བཅས་ར་ཧེ་མ་ཡང་ཨ་ནི་སྦེ་མནོ་དོ་ཅིག་ལགས། ད་དེ་ང་བཅས་ཀྱིས་ཨ་ཙི་ཙི་ཕར་དང་ཚུར་ལོ་རྒྱུས་འདི་ཚུ་དང་ལུ་ཏེ་ཞིབ་ཆ་སྦེ་མ་བལྟ་ཡི་གི་སྐྱོན་ཆུང་ཀུ་ཅིག་ལགས། ཏེ་ལྷག་པར་དུ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱིས་ང་བཅས་ར་རྗེས་འཇུག་བུ་སློབ་འདི་ཚུ་གིས་ད་ཨ་ནི་གི་བླ་མ་ཁག་ལྔ་ཡི་གི་ལོ་རྒྱུས་འདི་ཚུ་མར་བཤད་འོངམ་ད་ལུ་ད་གཞན་ཁ་ལུ་རུང་ཏེ་བཀའ་བརྒྱུད་སྤྱིར་བཏང་ལུ་བླ་མ་ཁག་ལྔ་ཡི་གི་ལོ་རྒྱུས་ཐོན་དགོ་པས་མེད། ཏེ་དེ་ནང་ལུ་དེ་ཚུ་འབྲེལ་བ་ཡང་ག་ནི་ཡང་མིན་ནུག། ད་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གདན་ས་བརྒྱུད་པ་འདི་གིས་ད་དུས་རབས་17པའི་ནང་ལུ་དེ་ལས་ནཱ་འབྲུག་རྒྱལ་ཁབ་ནང་བྱོན། ཆོས་སྲིད་ལུགས་གཉིས་ཀྱི་བསྟན་པ་གསར་དུ་བཙུགས་པའི་སྐབས་ཀྱི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་འབད་བའི་སྐབས་འདི་ལུ་ད་དེ་ལས་བླ་མ་ཁག་ལྔ་ཟེར་དང་པ་ར་ཏེ་ང་བཅས་ར་བླ་མ་ལྷ་པ། ད་བླ་མ་ལྷ་པ་འདི་ང་གིས་དེ་ཚེ་ལས་ག་དེམ་ཅིག་ཞུ་ཚར་ཡི། གཉོས་རྒྱལ་བ་ལྷ་ནང་པ་ཟེར་མི་འདི་ཏེ་བསམ་གྱིས་མི་ཁྱབ་པའི་གི་མཁས་གྲུབ་གཉིས་ལྡན་གྱི་སྐྱེས་བུ། ད་ཁོང་ར་ཏེ་དུས་རབས་13པའི་སྐབས་ལས་ནཱ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་འདི་ཚུ་བྱོན་མི་གི་སྐབས་ལུ་ཁོང་ཡང་འདུག་པ་ཏེ། ད་ཕ་ཇོ་འབྲུག་སྒོམ་ཞིག་པོ་དང་ཁོང་གི་ད་སློབ་མ་འདི་ཚུ་ཏེ་འགྲན་ཟླ་འབད་དེ་གི་སྦེ་ད་ཏེ་ཆོས་ལུགས་དང་ལྟ་བ་སྒོམ་པ་སྤྱོད་པ་གི་སྐོར་ལས་ད་གྲུབ་མཐའ་གི་སྐོར་ལས་ད་ཚིག་དེ་ཅིག་ར་མེད། ཏེ་ང་བཅས་ར་སྲིད་ཕྱོགས་ཀྱི་ཐོག་ལས་ཏེ་ད་བསྟན་པའི་གི་སྦྱིན་བདག་དང་ཏེ་དེ་ཚུ་གི་ཐད་དུ་ལུ་སྦེ་བྱུང་བྱུང་མི་གི་རྙོག་དྲ་ཙང་ཙང་ཨིན། ད་ཨ་ནི་མཁྱེན་དགོ་ལགས། དེ་ལས་ད་དེ་གི་ཤུལ་ཤུལ་ཏེ་ང་བཅས་ར་ཏེ་ཤངས་འབའ་ར་བ་ཟེར་མི་དེ་ཏེ་བྱོན་ནུག། ད་ཨ་ནི་འབདཝ་ད་ལུ་དེའི་སློབ་མ་ཆོས་རྗེ་འབའ་ར་བ་སྟེ་ཟེར་ད་ཀུན་མཁྱེན་འདི་ང་མ་ཚར་ཅིག་ད་ཞུ་བཞག་གེ་ལགས། ཤངས་ཀྱི་ཆབ་ལུང་བ་ར་དཔལ་འབུམ་ཞེས་པའི་སྲས་སུ་འཁྲུངས་ཟེར་བའི་སྐབས་སུ་ལུ་ད་སྤྱིར་བཏང་གི་ཟུར་ཕུག་གི་སློབ་མ་ལེ་ཤ་ཡོད་པའི་གི་ནང་ལས་ད་སྲས་ཀྱི་ཐུ་བོ་དེ་ཏེ་སྐྱེས་མཆོག་འབའ་ར་བ་རྒྱལ་མཚན་དཔལ་བཟང་འདི་སྦེ། ད་ཁོང་གི་འཁྲུངས་ཡུལ་འདི་འབད་བ་ཅིན་གཙང་གཡས་རུ་ཤངས་ཀྱི་ཆབ་ལི་གྲོང་ཟེར་མི་ནང་ལུ། དེ་ལས་ཡབ་དཔོན་ཉེ་གནས་ཀུན་དགའ་འབུམ་ཟེར་མི་འདི་འོང་ནི་མས། ཡབ་དཔོན་ཨིན་མས། ཡབ་དཔོན་ཉེ་གནས་ཀུན་དགའ་འབུམ་དང་ཏེ་ཡུམ་བསོད་ནམས་འབུམ་ཟེར་མི་འདི་གི་སྲས་ལུ། ད་རང་ལུགས་ལས་སྦེ་བརྩི་བ་ཅིན་རབ་བྱུང་ལྔ་པ་ཨིན་མས་ལགས། གནམ་ལོ་འབད་བ་ཅིན་ལྕགས་ཁྱི། ད་སྤྱི་ལོ་ལས་སྦེ་བརྩི་བ་ཅིན་ཏེ་1310། དུས་རབས་14པ་འགོ་བཙུགསཔ་ད་ཨིན་མས། 14པའི་གི་སྟོད་ལུ་འཁྲུངས་འཁྲུངསམ་ཨིན་པས། ད་དུས་རབས་14པའི་སྐབས་ཨིན་མས། ད་14ལས་དུས་རབས་14ཟེར། 15། 16ཟེར་17ཟེར་ལོ་300གི་རྒྱབ་ལས་རྐྱངམ་ཅིག་ཏེ་དཔལ་འབྲུག་པ་རིན་པོ་ཆེ་ང་བཅས་ཀྱི་ཏེ་ལྷོ་ལུངམ་འདི་ནང་ལུ་བྱོན། ད་ལྷོ་ཁྲིམས་མེད་ལུ་ཁྲིམས། རྫ་ལུང་མེད་ལུ་ལུང་ཟེར་ཆོས་སྲིད་གཉིས་ཀྱི་བསྟན་པ་འདི་བཙུགས་པའི་གི་སྐབས་ལུ་དེ་ལས་བླ་མ་ཁག་ལྔ་ཡི་གི་བྱུས་འདི་ཨ་ནཱ་ཐོན་ཐོནམ་ཨིན། ད་ཨ་ནི་འབདཝ་ད་ལུ་ཨ་ནི་གི་གྲལ་ཁར་ལུ་ད་ཡར་གཙོ་བོ་འདི་ར་ད་མ་འགྲིག་མི་ངོ་རྒོལ་ཐེར་འབག་རེ་སྦེ་རྐྱབ་མི་གཙོ་བོ་འདི་ཏེ་གནས་རྙིང་པ་དང་ལྷ་པ་ཨིན། ད་ ད་གནས་རྙིང་པ་ཟེར་མི་འདི་མ་པ་ཧེ་མ་ཏེ་ད་ཆོས་ལུགས་འབྲུག་པ་བཀའ་བརྒྱུད་ཨིན། དེ་སྦེ་དེ་སྦེ་ས་ཆུ་རེ་ཏེ་གོ་ལུ་སྦེ་ཏེ་རོགས་དགེ་ལུགས་ལུ་འགྱུར་ཏེ་གི་སྦེ་ད་དགེ་ལུགས་སྦེ་བཞག། དེ་ལས་ལྷག་པ་འདི་ང་བཅས་ར་འབྲི་གུང་བཀའ་བརྒྱུད་སྦེ་བཞག། ད་དེ་ཚུ་ཆོས་ལུགས་ཀྱི་ཐད་ལས་མེན་པར་ཞིནམ་ད་སྲིད་དབང་གི་ཐོག་ལས་སྦེ་ཏེ་བྱུང་བྱུངམ་ཨིན་ཟེར། ད་ཨ་ནི་གི་ཡན་ལག་གཙོ་བོ་ཁོང་གཉིས་ཀྱི་ཡན་ལག་ལུ་ཏེ་ཤངས་འབའ་ར་བ་ཟེར། དེ་ལས་ཀཿཐོག་པ་ཟེར་ལྕགས་ཟམ་པ་ཟེར་རྩིས་ཏེ་གི་སྦེ་ཏེ་དེ་སྦེ་འགྱོཝ་ཨིན་པས། ད་ཨ་ནི་སྦེ་རྩིས་ཏེ་འགྱོ་བའི་སྐབས་དེ་ལུ་དཔེར་ན་ལུ་ཤངས་འབའ་ར་བ་གི་ཕྱོགས་གཏོགས་ཀྱི་བརྒྱུད་པ་འདི་ཚུ་གིས་དེ་ལས་སྲིད་ཕྱོགས་ལུ་ངོ་རྒོལ་འབདཝ་ཨིན་པས། དེ་བཟུམ་སྦེ་ལྕགས་ཟམ་གྱི་བརྒྱུད་པ་འདི་ཚུ་གིས་ཏེ་བླ་མ་གནས་རྙིང་པ་དང་ཁོང་གནམ་མེད་ས་མེད་ཐུགས་མཐུན་ཏེ་གི་སྦེ་ཏེ་འབྲེལ་བ་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཏེ་ད་ག་འབྲེལ་བ་ཡོད་མི་འདི་གི་ཕྱོགས་སུ་འགྱོ་དགོ་པས། ཏེ་ད་རེས་ནངས་པ་པར་ཊི་འདི་ཚུ་བཟུམ་སྦེ་ཨིན་མས་སྨོ་ལགས། ཏེ་ཨ་ནི་བླ་མ་གནས་རྙིང་པའི་གི་ཕྱོགས་སུ་གཏོགསཔ་ལས་བརྟེན་ཏེ་གི་སྦེ་བླ་མ་ཁག་ལྔ་ཡི་གི་གྲལ་ཁར་བཙུགསཔ་མ་གཏོགས་ཅིག་པོ་ཏེ་ལྕགས་ཟམ་པ་གི་བརྒྱུད་པ་འདི་ཚུ་ལྕགས་ཟམ་པ་བྱོན་པ་ཁར་དུས་རབས་15་ནང་པ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ལོ་200་དེ་ཅིག་ཤུལ་ཤུལ་ཨིན་མས། ཏེ་ད་ལྕགས་ཟམ་གྱི་བརྒྱུད་པ་འདི་ཚུ་གིས་དེ་ལས་ཏེ་བླ་མ་གནས་རྙིང་པའི་གི་ཕྱོགས་སུ་གཏོགས་དཔ་ཙམ་ཅིག་གིས་བླ་མ་ཁག་ལྔ་ཟེར་རྩིས་ཏེ་དེའི་གྲལ་ཁར་ཡར་སོངམ་མ་གཏོགས་ཅིག་པོ་ཕར་མཐའ་གཅིག་ཏུ་ཏེ་ངོ་རྒོལ་རྐྱབ་དམག་རྐྱབ་པའི་གི་ལོ་རྒྱུས་མིན་འདུག་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཤངས་འབའ་ར་བ་གིས་ཏེ་ད་བླ་མ་ཅིག་ད་ཕར་དགོན་ཚལ་ཕུག་གི་ཁ་ཐུག་བཞུགས་མི་ཅིག་གིས་ཨ་ཙི་ཙི་ཏེ་དཔལ་འབྲུག་པ་རིན་པོ་ཆེ་ཕར་ལས་ཡར་བྱོནམ་ད་གནམ་ལྕགས་ཅིག་ཕབ་སྦེ་ཨ་ནི་སྦེ་འབད་ནུག། ད་དེ་ཚུ་ཡང་སྲིད་ཕྱོགས་ཀྱི་ཐོག་ལུ་མས། ཏེ་ང་བཅས་ཀྱི་དཔལ་འབྲུག་པ་གིས་གསུང་ནི་ཡོད་པ་ཏེ། ད་ཨ་ནི་འབའ་ར་བ་གི་བླམ་འདི་གི་མཚན་མ་ཚུགས་པས། ད་ཨ་ནི་གིས་ཏེ་དགོན་གྱི་ཕར་ལས་ཡར་ཁོ་གིས་དབང་སྟེ་སྡོད། དེ་ལས་ཏེ་ཕར་དགོན་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་སྐྱབས་མགོན་གོང་མ་ངག་དབང་རྣམ་རྒྱལ་ཏེ་དགོན་ཚལ་ཕུག་ལུ་བྱོན་མི་སྐབས་དེ་ལུ་ཏེ་ཁོང་གིས་ཏེ་ཁོང་ཧེ་མ་ཚལ་ཕུག་འདི་ཁོང་གི་མངའ་འོག་ཨིན་འདུག་སྨོ། ཏེ་ཁོང་ཕར་ལས་དཔལ་ལྡན་འབྲུག་པ་མར་ལས་བྱོན་དེས་ཟེར་བ་ལས་ཏེ་རུང་ཏེ་ཁོ་ཕར་ལས་གཞི་ཐོན་འགྱོ། ཏེ་ལོག་ཐུགས་ཅིག་ཅ་ཅ་འོང་ནི་མས། གནམ་ལྕགས་ཅིག་ཕབ། ཏེ་ཕར་དགོན་ཚལ་ཕུག་གི་ཕར་གདོང་ཁར་ཤིང་ཙན་དན་ཨིན་ན་ག་ཅི་ཨིན་ན་ཤིང་ཅིག་གུ་ལུ་མར་གནམ་ལྕགས་ཆུང་ཀུ་ཅིག་ཕབ་སྦེ་རྟགས་ཆུང་ཀུ་ཅིག་སྟོན་ནུག། སྟོནམ་ད་ལུ་ཏེ་དཔལ་ལྡན་འབྲུག་པ་རིན་པོ་ཆེ་ཞལ་གྱིས་ཤོར་སྦེ་སྦེ་ཤངས་ཆུང་ཁོ་ཡང་དགའ་རབ་འདུག་ཟེར། ཤངས་ཆུང་ཁོ་ཡང་བཏུབ་པས་ཟེར་གསུངས་མི་གི་ལོ་རྒྱུས། ད་ཨ་ནི་འདི་ཚུ་ཆ་མཉམ་ད་ང་བཅས་ར་སྲིད་དབང་གི་ཐོག་ལས་འགྱོ་འགྱོཝ་ཨིན་ཟེར་མི་འདི་ད་འབའ་ར་བ་གི་གནས་ཚུལ་འདི་ཨ་ནི་སྦེ་བྱུང་བྱུངམ་ཨིན་པས་ལགས། ད་འབའ་ར་བ་ཁོ་ར་རྒྱལ་མཚན་དཔལ་བཟང་ཟེར་མི་འདི་ངོ་མ་འདི་ད་མཁས་གྲུབ་གཉིས་ལྡན་ཏེ་རྒྱལ་བ་རྒོད་ཚང་པའི་གི་སློབ་མ་ཡང་དགོན་པ། ཡང་དགོན་པའི་གི་སློབ་མ་སྤྱན་སྔ་རིན་ཆེན་སྡིངས། དེའི་གི་སློབ་མ་ཏེ་ཟུར་ཕུག་པ་རིན་ཆེན་དཔལ་བཟང་། ད་ཨ་ནི་གི་སློབ་མའི་གི་གཙོ་བོ་ཨིན་པས་ལགས། ད་ཨ་ནི་འབདཝ་ད་ཆོས་རྗེ་གཙང་པ་རྒྱ་རས་ལས་མར་བརྒྱུད་བརྒྱུདཔ་ར་ཨིན། ཏེ་དེ་ལས་བརྟེན་ཏེ་གི་སྦེ་དེའི་གི་སློབ་མ་ཏེ་ཆོས་རྗེ་འབའ་ར་བ་ཟེར་མི་འདི་ད་ང་བཅས་ར་རབ་བྱུང་ལྔ་པ་སྤྱི་ལོ་1310 དུས་རབས་14པའི་གི་དུས་ལུ་འཁྲུངས་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཁོ་ལོ་ཆུང་ཀུ་གི་སྐབས་ལས་ར་བྱམས་པ་དང་སྙིང་རྗེ་ཆེན་པོ་མངའ་མི་གི་སྐྱེས་བུ་ཅིག་ཨིན་ཟེར། ད་ཐེག་ཆེན་འཕགས་པའི་གི་རིགས་ཟེར་བའི་གི་གང་ཟག་ཅིག་ཨིན་མས་པ་ཏེ། ཏེ་དགུང་ལོ་10ལངམ་ད་ལུ་དེ་ལས་རྨི་ལམ་ཅིག་གིས་རྐྱེན་བྱས་ཏེ་གི་སྦེ་དེ་ལས་ཏེ་ཁོ་གི་རྒྱུད་ལུ་ཏིང་ངེ་འཛིན་ལེ་ཤ་འཁྲུངས་མི་གི་ལོ་རྒྱུས་འདུག་ལགས། ཏེ་དགུང་ལོ་10ལངམ་ད་ལུ་དགུང་ལོ་10ལངམ་ད་དེ་ལས་ཨ་ནཱ་ལས་འབད་དེ་འགོ་བཙུགས་ཏེ་ད་ལྟོ་ནཱ་ཀུན་མཁྱེན་ནང་ད་མདོར་བསྡུས་ཅིག་སྦེ་བཞག་ནུག་པ་སྨོ། ཤངས་ཀྱི་ཆབ་ལུང་ངོར་དཔལ་འབུམ་ཞེས་པའི་སྲས་སུ་འཁྲུངས། གཞོན་ནུ་ནས་ཆོས་རྗེ་བླ་མ་དམ་པ་བསོད་ནམས་རྒྱལ་མཚན་པས་གསོལ་ཇ་བ་མཛད་ཟེར། ད་བླ་མ་དམ་པ་བསོད་ནམས་རྒྱལ་མཚན་གྱི་ཕྱག་ཞུ་མི། ད་གསོལ་ཇ་བ་ཟེར་བ་ཅིན་ང་བཅས་འབད་བ་ཅིན་དེ་ལས་ད་ཕྱག་ཞུ་མི་ད་གཙོ་བོ་ཅིག་ཨིན་མས་ཨིན་མས། ད་ཨ་ནི་སྦེ་ཏེ་འབད་མི་མཛད་དེ་གི་སྦེ་ཏེ་བཞུགས་པའི་གི་ལོ་རྒྱུས་མས། དེ་ལས་ལོ་15 དགུང་ལོ་15བཞེསཔ་ད་ལུ་དེ་ལས་བོ་དོང་ཨེ་ཆོས་གྲྭ་ཟེར་ད་བོད་ལུ་ང་བཅས་ར་ཇོ་ནང་པའི་གི་ད་གདན་ས་ཡོད་ན་མེད་ན་བོ་དོང་ཨིན་མས་ཨིན་མས། ད་ཨ་ནི་འབདཝ་ད་ཀུན་མཁྱེན་བོ་དོང་ཕྱོགས་ལས་རྣམ་རྒྱལ་ཟེར་མི་འདི་ཚུ་བྱོན་མི་སྐབས་ལུ་ད་ཁོང་བཟུམ་མའི་གི་མཁས་པ་བོད་ལུ་ག་ཡང་མ་ཐོན་མི་ཨིན་ཟེར། བོད་ཀྱི་མཁས་པ་གི་ནང་ལས་ད་བསྟན་བཅོས་མང་ཤོས་འདི་བོ་དོང་ཕྱོགས་ལས་རྣམ་རྒྱལ་ཨིན་ཟེར་མས། པོ་ཏི་100སྦེ་ཡོད་ཟེར་མས་ལགས། ད་ལྟ་བ་འདི་ད་གཞན་སྟོང་གི་ལྟ་བ་གཙོ་བོ་བསྟན་ཏེ་འགྱོ་ཡི་ཟེར་མི་འདི་གིས་ད་བོད་ཀྱི་མཁས་པ་མང་ཆེ་བ་ལྟ་བ་རང་སྟོང་སྦེ། དེ་ལས་ཏེ་ཁོང་གི་ལྟ་བ་འདི་གཞན་སྟོང་ཨིན་མས་ཟེར་ལྟ་བ་གི་ཐད་ལས་གནམ་མེད་ས་མེད་བཀའ་འགྱོཝ་མ་གཏོགས་ཅིག་པོ་ཏེ་ལྟ་བ་གཞན་སྟོང་ཟེར་མི་འདི་མ་པ་སངས་རྒྱས་ཀྱིས་ར་གསུངས་གསུངསམ་མས། བཀའ་ཐོག་མཐའ་བཀའ་བར་ཐ་གཉིས་ཀྱི་དགོངས་པ་མས། བཀའ་བར་པ་འདི་གིས་རང་སྟོང་གཙོ་བོ་སྟོན། ཐ་མ་གི་སྐབས་ལུ་གཞན་སྟོང་གཙོ་བོ་སྟོན་ཏེ་འགྱོཝ་ད་ལུ་ད་དེ་ལས་བརྟེན་ཏེ་གིས་གཞན་སྟོང་ཟེར་མི་འདི་ལྟ་བ་རྣམ་པར་དག་པ་མ་ཡིན་ཟེར། ཏེ་ལྟ་བ་རྣམ་པར་དག་པ་ཨིན་རུང་མེན་རུང་གཞན་སྟོང་གི་ལྟ་བ་ལུ་བརྟེན་ཏེ་གིས་གྲུབ་པ་ཐོབ་མི་གི་གང་ཟག་ལེ་ཤ་ཐོན་ནུག་ལགས། ཏེ་གཞན་སྟོང་ཟེར་རུང་ད་གཞི་རྩ་བཞག་ས་སེམས་ཙམ་པ་བཟུམ་ཅིག་ཨིན་པས། ཏེ་གཞན་སྟོང་ལུ་བརྟེན་ཏེ་སྔོན་གྱི་རྒྱ་གར་གྱི་གྲུབ་ཐོབ་སྦེ་མང་ཆེ་བ་ལྟ་བ་གཞན་སྟོང་ལུ་བརྟེན་ཏེ་གིས་སྦེ་གྲུབ་པ་ཐོབ་ཐོབ་པའི་གང་ཟག་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་དེ་ནང་ལུ་ད་རང་རང་སོ་སོ་གི་ཏེ་ད་རང་གི་ཨ་ཕི་ཁ་ཕོ་གཙང་ཟེར་སླབ་དོ་བཟུམ་སྦེ་རང་གིས་འཛིན་པའི་ལྟ་བ་འདི་རྐྱངམ་ཅིག་བཟང་པོ་ཨིན་པ་དང་ཏེ་རང་དང་ཅུང་ཟད་མ་མཐུན་པ་ཅིན་ཏེ་དེ་ངན་པ་སྦེ་བརྩི་ནི་འདི་ཏེ་སོ་སོ་སྐྱེ་བོའི་གི་ལུགས་ཚ་སུ་ཅིག་ཨིན་མས་པ་སྨོ་ཤིག་ལགས། ད་ཨ་ནི་སྦེ་བཞག། ད་དེ་ལས་ཨ་ནི་བོ་དོང་ལུ་དེ་ལས་གསན་པ་མཛད་པའི་ཟེར་མི་འདི་ གསན་པའང་ལེགས་པར་མཛད་ཟེར་མི་ཅིག་གིས་ཀུན་མཁྱེན་ནང་ཨམ་ཅིག་གིས་མ་གསུངས་མས། ད་ཨ་ནི་རོགས་ནཱ་ཏེ་ད་ང་བཅས་ར་བཀའ་བརྒྱུད་གྲུབ་ཐོབ་རྒྱ་མཚོ་གི་བརྒྱ་རྩ་གི་རྣམ་པར་ཐར་པ་སྐལ་བཟང་དགེ་འདུན་དྲི་མེད་ཤེལ་དཀར་ནང་ལུ་ཏེ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ཏེ་ད་དགུང་ལོ་15་ལུ་བོ་དོང་ལུ་བྱོན་ཡི་ཟེར། བོ་དོང་ལུ་བྱོན་ཞིནམ་ལས་བླ་མ་དཔལ་ལྡན་སེང་གེ་གིས་མཁན་པོ་མཛད། བླ་མ་བཟང་པོ་པ་གིས་སློབ་དཔོན་མཛད་དེ་གིས་སྦེ་དང་པ་ར་ཏེ་རབ་བྱུང་དགེ་ཚུལ་དུ་གྲུབ་མས། ད་དགེ་ཚུལ་གྲུབ་པའི་སྐབས་ཀྱི་མཚན་འདི་རྒྱལ་མཚན་དཔལ་བཟང་ཟེར་ཨིན་མས། ད་འབའ་ར་བ་རྒྱལ་མཚན་དཔལ་བཟང་ཟེར་མི་འདི་ད་ཨ་ནི་མས། དེ་ལས་ཨ་ནི་སྦེ་བཟུང་སྟེ་གིས་སྦེ་ཏེ་ད་དགུང་ལོ་15་ལས་འགོ་བཙུགས་ཏེ་གིས་སྦེ་ཏེ་གཞན་དང་མ་འདྲ་བར་ཏེ་ད་ང་བཅས་ར་འཇིག་རྟེན་གྱི་ཚེ་འདི་གི་དཔལ་འབྱོར་ཕུན་ཚོགས་ལུ་ཏེ་དགའ་སྤྲོ་ཟེར་མི་འདི་མ་པ་ལས་མེད་པར་སྐྱུག་ནད་ཅན་ལུ་ཏེ་ད་ཧུམ་ཅིག་མ་བཏགས་པའི་གི་འདུ་ཤེས། ད་ཚེ་འདི་དོན་དུ་གཉེར་ཡི་གི་མི་འདི་ཚུ་མཐོང་སྟེ་འབད་ས་ཅིག་རུང་ཏེ་མ་པ་ལས་ར་ཐུགས་མ་མཉེས་པར་ཞེ་ཁྲེལ་ཏེ་གིས་སྦེ་ཏེ་དེ་སྦེ་བཞུགས་མི་ཅིག་ཨིན་ཟེར། ད་ཁོང་ར་དགུང་ལོ་15་ཨ་ནེམ་ཅིག་ལས་ར་ཏེ་ད་སྒྲུབ་པ་ཉམས་ལེན་རྐྱངམ་ཅིག་ལུ་ཏེ་ཐུགས་ད་ཨ་ནི་ལུ་སྤྲོ་བ་བསྐྱེད་དེ་བཞུགས་མི་ཅིག། དེ་ལས་བླ་མ་བྱང་ཆུབ་བཟང་པོ་གི་ཟེར་མི་འདི་གི་ཞབས་ས་ལུ་ཏེ་ཨ་ནཱ་ལས་བྱོག་སྟེ་གིས་ཨ་ནཱ་ལུ་བྱོན། ད་ཨ་ནི་གི་ཞབས་ས་ལས་ཏེ་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་ཞུ་བའི་སྒོམ་ད་ལུ་ཏེ་དགེ་སྦྱོར་གྱི་སྐྱེ་ཚུལ་མ་ལ་དགེ་སྦྱོར་གྱི་ལམ་གྱི་རིམ་པ་སྐྱེ་ཚུལ་འདི་ཚུ་ལུ་ཏེ་ད་ང་བཅས་ར་བླ་མ་བྱང་ཆུབ་དཔལ་བཟང་ཡང་ཐུགས་མཉེས། དེ་ལས་བླ་མ་རིན་ཆེན་དཔལ་བཟང་གི་དྲུང་དུ་ལུ་ད་ཨ་ནི་བསྙེན་པར་རྫོགས་པའི་གི་སྐབས་ལུ་ཏེ་མཚན་འདི་ཧེ་མ་གི་ཏེ་ད་རྒྱལ་མཚན་དཔལ་བཟང་ཟེར་མི་གུ་ར་བཞག། བསྙེན་རྫོགས་འདི་ཨ་ནི་ཏེ་བླ་མ་རིན་ཆེན་དཔལ་བཟང་གི་ཞབས་ས་ལུ་ཞུ་ཞུཝ་ཨིན་མས། ད་ཨ་ནི་སྦེ་དེ་ལས་ད་ཨ་ནི་ལས་སྦེ་འགོ་བཙུགས་ཏེ་ང་བཅས་ར་སྔགས་ཀྱི་ཐེག་པའི་གི་སྒོ་རུ་ཞུགས་ཏེ་གིས་སྦེ་དེ་ལས་བདེ་མཆོག་རིམ་ལྔ་གི་ཁྲིད། སྦྱོར་བ་ཡན་ལག་དྲུག་གི་ཁྲིད་འདི་ཚུ་ཞུ། སྐུ་མཚམས་དམ་དམ་སྦེ་བཅད་དེ་བཞུགས་མི་ཅིག་ཨིན་ཟེར། ད་དེ་དང་ཅོག་ར་འཐདཔ་སྦེ་ད་ཨ་ནི་གི་སྐུ་མཚམས་བཅད་དེ་བཞུགས་པའི་སྐབས་ལུ་ཡང་ཏེ་དེ་གི་ཏེ་ང་བཅས་ར་སྐུ་མཚམས་བཅད་པའི་གི་ཏེ་ད་འབྲས་བུ་ད་དེ་གི་མངོན་མཐོ་ལམ་གྱི་རིམ་པ་ཏེ་རིན་ཆེན་ཕྱག་རྒྱ་ལ་སོགས་པའི་ཏིང་ངེ་འཛིན་གྱི་སྒོ་དུ་མ་དེ་ལས་ཏེ་ཁོང་གི་ཐུགས་ལུ་འཁྲུངས། ཏེ་ད་ལྷག་པར་དུ་ཏེ་ང་བཅས་ཀྱི་རྡོ་རྗེ་ལུས་ལུ་རྩ་རླུང་ཐིག་ལེ་གི་གནས་ཚུལ་ཟེར་ང་བཅས་ཀྱི་ཏེ་ད་ཁམས་དྲུག་ལྡན་ཏེ་མིའི་ལུས་འདི་ཏེ་ལག་ལེན་འཐབ་ཤེས་པ་ཅིན་ཏེ་ཆོས་སྐུ་རྡོ་རྗེ་འཆང་གི་གོ་འཕང་ཐོབ་པའི་གི་རྒྱུ་ངོ་མ་འདི་ང་བཅས་ར་འགྲོ་བ་མིའི་ལུས་ཁམས་དྲུག་ལྡན་འདི་ཨིན་ཟེར་ཨིན་མས། ད་ཨ་ནི་ཁམས་དྲུག་གི་གནས་ཚུལ་འདི་ཏེ་ང་བཅས་ར་རྩ་རླུང་ཐིག་ལེ་གི་ཉམས་ལེན་གྱི་སྒོ་ནས་ཏེ་རང་གི་རྡོ་རྗེ་གི་ལུས་ལུ་ཕར་གནས་པའི་གི་དེ་ལས་ག་ཅི་ལོ་དེ་ལས་གནས་ཚུལ་འདི་ཚུ་ཇི་ལྟ་བ་བཞིན་དུ་མངོན་དུ་གྱུར་དགོཔ་འདྲཝ་ཅིག་འབད་བ་ཅིན་ཏེ་རང་ལུས་རྒྱལ་བའི་ཕོ་བྲང་ཟེར་ཨིན་མས། ཏེ་རང་ལུས་རྒྱལ་བའི་ཕོ་བྲང་ཡིན་པ་ལུ་ཡིན་པ་ཤེས་དགོ་པ་ཅིན་ཨ་ནི་གི་ཏེ་ཉམས་ལེན་ལུ་གནད་དུ་བསྣུན་དགོ་ཟེར། དེ་ཡང་རྡོ་རྗེ་ལུས་ལུ་རྩ་རླུང་ཐིག་ལེ་གི་གནས་ཚུལ་འདི་ཚུ་དེ་ལས་ཏེ་རིམ་པ་བཞིན་དུ་ཉམས་ལེན་འབདཝ་ད་ལུ་དེ་གི་གནས་ཚུལ་ཇི་བཞིན་པ་གཟིགས་ཏེ་གིས་སྦེ་ཏེ་དེ་ལས་གདམས་ངག་གི་མཐའ་ཆོད་པ་མཛད་ཅི་ཟེར་མས་པ་ལགས། དེ་ལས་སྦེ་བཟུང་སྟེ་ཏེ་ད་ཨ་ནི་སྦེ་བཞུགས་བཞུགས་པའི་སྐབས་ཅིག་ནང་ལུ་ར་ཏེ་ད་ཁོ་རའི་གི་རྩ་བའི་བླ་མ་ངོ་མ་འདི་ད་བླ་མ་ཟུར་ཕུག་པ་རིན་ཆེན་དཔལ་བཟང་ཟེར་ཏེ་ད་ང་བཅས་ར་རྒྱལ་བ་ཡང་དགོན་པའི་གི་ཡང་སློབ་མ་སྤྱན་སྔ་རིན་ཆེན་གླིང་གི་སློབ་མ་ཨིན། ད་ཨ་ནི་གི་ད་མཚན་སྙན་པ་གསན་ཏེ་གིས་སྦེ་ད་དད་པ་སྐྱེས། ཏེ་ཚེ་རབས་ལས་ཀྱི་བླ་མ་ཨིནམ་འབད་ནི་འདི་གིས་འདྲས། ད་ཨ་ནི་གི་མཚན་གྱི་སྙན་པ་གསན་ཅིག་ལུས་ལས་བ་སྤུ་གཡོ། མོས་གུས་ཚད་མེད་པ་སྐྱེས་ཏེ་གིས་སྦེ་དེ་ལས་ལོ་དགུང་ལོ་21་བཞེསཔ་ད་ལུ་ད་ཨ་ནཱ་བླ་མ་ཟུར་ཕུག་པ་འདི་ཡར་སྟོད་མངའ་རིས་ཀྱི་ཁ་ཐུག་ཏེ་ལ་སྟོད་རྒྱལ་གྱི་ཤྲཱི་ཟེར་ཏེ་ད་ལ་སྟོད་གནས་ལ་སྟོད་རྒྱལ་གྱི་ཤྲཱི་ཟེར་མི་འདི་གནམ་མེད་ས་མེད་ཀྱི་བཀའ་བརྒྱུད་གོང་མ་འདི་ཚུ་གི་སྒྲུབ་གནས་རྗེ་བཙུན་མི་ལ་ཡང་ཏེ་དེ་ནང་ལུ་ཡུན་རིངམོ་སྦེ་ར་བཞུགས་ནུག་ལགས། ད་ཨ་ནཱ་ལུ་ཏེ་ད་ལྷག་པར་དུ་ང་བཅས་ར་རྒྱལ་དབང་རྒོད་ཚང་པ་ལ་སོགས་པ་ཏེ་ད་གྲུབ་པ་ཐོབ་སའི་གི་ས་གནས་ཁྱད་པར་ཅན་ཨ་ནི་འདི་ཚུ་ནང་ཨིན་པས་པ། ད་ཨ་ནི་ལས་བརྟེན་ཏེ་གིས་ཏེ་བླ་མ་ཟུར་ཕུག་པ་ཡང་ཨ་ནཱ་ལུ་ཏེ་ལ་སྟོད་རྒྱལ་གྱི་ཤྲཱི་ཟེར་མི་ནང་ལུ་བཞུགས་པའི་གི་སྐབས་སུ་ཏེ་མར་ལས་ཡར་དཀའཝ་སྤྱད་དེ་དེ་ནང་ལུ་བྱོན། ད་ཨ་ནི་ཡར་འགྱོ་བའི་སྐབས་ལུ་བླ་མ་ཟུར་ཕུག་པ་གིས་ཏེ་ཡང་དགོན་པའི་གི་རི་ཆོས་སྐོར་གསུམ་འདི་ཚུ་གསུང་མི་གི་སྐབས་ཨིན་པས་ཟེར་མས། ད་ཨ་ནི་དང་འཁྲིལ་ཏེ་གིས་སྦེ་རྟེན་འབྲེལ་འགྲིག་ཡི་གསུངས་ནས་བླ་མའི་ཐུགས་མཉེས། ཨའོ་ཁྱོད་རྟེན་འབྲེལ་ལེགས་ཤོམ་མས་ཟེར། ད་རི་ཆོས་ཡོན་ཏན་ཀུན་འབྱུང་རྡོ་རྗེ་ལུས་ཀྱི་སྦས་བཤད་བར་དོ་གི་འཕྲང་སྒྲོལ་གྱི་ཆོས་སྐོར་འདི་ཚུ་ཏེ་རྒྱལ་བ་ཡང་དགོན་པའི་རི་ཆོས་སྐོར་གསུམ་ཟེར་འདི་ཚུ་ཞུ་བ་སྨོ། ད་ཕྱི་དགེ་བཤེས་ལུ་དགོས་པའི་ཆོས་སྐོར་ནང་སྒོམ་ཆེན་ལུ་དགོས་པའི་ཆོས་སྐོར་ཨ་ནི་འདི་ཚུ། ད་ཨ་ནི་རི་ཆོས་སྐོར་གསུམ། ལྷག་པར་དུ་དེ་ལས་ཕྱག་ཆེན་དང་ཆོས་ནཱ་རོ་ཆོས་དྲུག་གི་ཁྲིད། དེ་གི་དེ་ལས་རྒྱལ་སྲས་མན་ངག་ཞལ་གདམས་དང་བཅས་པ་སྦེ་ཟླ་བ་བདུན་གྱི་རིང་ལུ་ཏེ་བླ་མ་ཟུར་ཕུག་པ་གིས་ཏེ་འབའ་ར་བ་ལུ་གནང་ཡི་ཟེར། ཏེ་ཧེ་མ་འབའ་ར་བ་ཟེར་མེད་ལགས། ཏེ་ཧེ་མ་ཁོ་རའི་གི་མཚན་རྒྱལ་མཚན་དཔལ་བཟང་ཟེར། ཏེ་འབའ་ར་བ་ཟེར་མི་འདི་ལོག་ཤུལ་ཤུལ་གདན་ས་བཏབ། ཏེ་གནས་ཀྱི་མཚན་གདན་ས་ལུ་ཆགས། གདན་ས་གི་མཚན་ཆོས་ལུགས་ལུ་ཆགས་ཏེ་གིས་སྦེ་ཏེ་ཨ་ནི་སྦེ་ཏེ་འོངམ་མ་གཏོགས་ཅིག་པོ་མ་པ་ཏེ་ང་བཅས་ར་དཔལ་འབྲུག་པ་བཀའ་བརྒྱུད་ཀྱི་ཏེ་རིང་ལུགས་འདི་ར་ཨིན། ཏེ་དེ་ལུ་ཏེ་ཡར་གུ་ལས་མར་སྟོད་འབྲུག་སྨད་འབྲུག་བར་འབྲུག་ཟེར་མི་འདི་ཏེ་ང་བཅས་ར་དེ་སྦེ་ཕྱེ་བ་སྨོ། ད་ཨ་ནི་བཟུམ་སྦེ་ད་མཚན་གྱི་རྣམ་གྲངས་སོ་སོ་སྦེ་འགྱོ་འགྱོཝ་མ་གཏོགས་ཅིག་པོ་ནང་དོན་ནང་ཁོག་ནང་གི་ཉམས་ལེན་གྱི་མཐིལ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ལས་མར་བརྒྱུད་པའི་གདམས་ངག་སྡོང་པོ་གསུམ་དྲིལ་ལས་ ཏེ་ལོགས་སུ་གྱུར་པའི་གི་ཉམས་ལེན་ཅིག་ག་ལུ་ཡང་མིན་འདུག་པ་ཏེ། ད་ཨ་ནི་སྦེ་འབད་དེ་ལས་ཏེ་ཁྲིད་ཚན་མན་ངག་དང་བཅས་པའི་ཞལ་གདམས་ཟླ་བ་བདུན་གྱི་རིང་ལུ་ཏེ་བླ་མ་ཟུར་ཕུག་པ་གིས་གནང་བ་ད་ལུ་ཏེ་ད་ཁོ་གིས་འབར་བ་རྒྱལ་མཚན་དཔལ་བཟང་འདི་མཁས་པ་དགུང་ལོ་ཆུང་ཀུ་ཅིག་ལས་ར་བཙུན་པ་མཁས་པ་གྲུབ་པ་ཏེ་མཁས་བཙུན་གྲུབ་པའི་གི་སྐྱེས་བུ་དམ་པ་ཅིག་ཨིན་མས། དེ་འབད་ནི་འདི་གིས་ཏེ་ད་བླ་མ་ལུ་ཆོས་དྲི་ནི་ལུ་མཁས་དྲགས། དྲི་བ་འདི་ཚུ་དྲི་ཐངས་གནད་ཁ་ག་ཅི་ར་འབད་དེ་འབད་ས་ཅི་རུང་ཏེ་དྲི་བ་ཐོགས་པ་མེད་པ་སྦེ་དྲིཝ་ལས་བརྟེན་ཏེ་བླ་མས་གནམ་མེད་ས་མེད་ཐུགས་མཉེས་ཟེར་མས་པ། རྒྱལ་མཚན་དཔལ་བཟང་ལུ། དེ་ལས་བརྟེན་ཏེ་གིས་སྲས་ཀྱི་དམ་པ་མཛད། ཨ་ཡེ་ད་མ་ངེའི་བརྒྱུད་པ་འདི་ཁོ་གིས་འཛིན་ཚུགས་མས་མནོ། ཏེ་ཧེ་མ་ཏེ་གཞན་ལུ་མ་གནང་མི་གདམས་ངག་ཏེ་ཟབ་རི་ཟབ་ཚད་ཅིག་ཏེ་རྒྱལ་མཚན་དཔལ་བཟང་ལུ་གནང་ཡི་ཟེར། ཏེ་གཞན་དུས་ཀྱི་མི་དོ་ཡང་ཁོ་གིས་བླ་མ་སྐད་གྲགས་ཅན་མཁས་གྲུབ་གཉིས་ལྡན་གྱི་བླ་མ་ལེ་ཤ་ཅིག་བསྟེན་ཡི་ཟེར་མས་ལགས། ཆོས་རྗེ་རང་བྱུང་རྡོ་རྗེ་ཟེར་ཀརྨ་སྐུ་ཕྲེང་གསུམ་པ་རང་བྱུང་རྡོ་རྗེ། ད་ཀརྨ་སྐུ་ཕྲེང་གསུམ་པ་རང་བྱུང་རྡོ་རྗེ་གི་སློབ་མ་ཏེ་ད་ང་བཅས་ར་རྒྱལ་བ་ཀློང་ཆེན་རབ་འབྱམས་རྗེ་བློ་བཟང་གྲགས་པ་ལ་སོགས་པ་ད་ཨ་ནི་འདི་ཚུ་ཆ་མཉམ་ཀརྨ་པ་རང་བྱུང་རྡོ་རྗེ་གི་སློབ་མ་ཨིན་ལགས། དེ་བཟུམ་སྦེ་ང་བཅས་ར་ཏེ་ད་ཀུན་མཁྱེན་ཀློང་ཆེན་རབ་འབྱམས་ལས་མར་གྱི་ཏེ་སྙིང་ཐིག་ཟེར་ད་ཨ་ནི་འདི་ཚུ་ཡང་ད་གཙོ་བོ་ཏེ་ད་རང་བྱུང་རྡོ་རྗེ་ལས་མར་བརྒྱུད་བརྒྱུདཔ་ཙང་ཙ་ར་ཨིན་མས་པ་ལགས། ཁོ་ར་ཕར་བརྒྱུད་བརྒྱུད་པ་ནང་བལྟཝ་ད་ལུ། ཏེ་ཨ་ནི་འབདཝ་ད་ལུ་ཏེ་ད་ཆོས་རྗེ་རང་བྱུང་རྡོ་རྗེ་ཀརྨ་པ་སྐུ་ཕྲེང་གསུམ་པ་རང་བྱུང་རྡོ་རྗེ། དེ་ལས་ཀུན་མཁྱེན་བུ་སྟོན་ཟེར་བའི་སྐབས་སུ་ལུ་ཏེ་ད་གནམ་མེད་ས་མེད་ཀྱི་མཁས་གྲུབ་གཉིས་ལྡན་ཁོང་ཁྲོ་ཕུ་བཀའ་བརྒྱུད་སྨོ་ཤིག་ལགས། བཀའ་བརྒྱུད་ནང་ལས་འབད་བ་ཅིན་ཁྲོ་ཕུ་བཀའ་བརྒྱུད་དེ་ཡང་གུ་ལས་ཞུ་ཡོད་པ། ཀུན་མཁྱེན་རིན་པོ་ཆེ་གིས་བོད་ཕྲུག་ཅིག་ལ་ཐོས་པ་ཆེ་བ་ཡིན་ཟེར་གནམ་མེད་ས་མེད་ཀྱི་ཁོང་ར་དགེ་ལུགས་པའི་ནང་ལུ་མ་མཐོང་ན་བུ་ལ་དྲིས། ཐག་མ་ཆོད་ན་རྗེ་ལ་དྲིས་ཟེར་ད་ཁོང་གིས་ཞལ་རྒྱུན་བཅའ་ནི་སྦེ་གསུངས་ནི་ཡོད་ལགས་དགེ་བཤེས་འདི་ཚུ་གིས། ད་ཀུན་མཁྱེན་བུ་སྟོན་རིན་པོ་ཆེ་འདི་གནམ་མེད་ས་མེད་ཀྱི་གསན་རྒྱ་ཆེ་དྲགས་འབད་ནི་འདི་གིས་ད་ཁོ་གི་དཔེ་ཆ་འདི་ཚུ་ནང་བལྟ་བ་ཅིན་སྔར་མ་མཐོང་མི་གི་ལུང་མདོ་སྡེ་གི་ལུང་རྒྱུད་ཀྱི་ལུང་འདྲཝ་མ་འདྲཝ་འདི་ཚུ་མང་ཆེ་བ་ཏེ་ཀུན་མཁྱེན་བུ་སྟོན་རིན་པོ་ཆེ་གི་ནང་ཡོད་པས་ཟེར། ཨིན་རུང་མཐར་ཐུག་གི་གནད་ཁ་འདི་གུ་ལྷོདཔ་ད་ལུ་ཏེ་ཀུན་མཁྱེན་བུ་སྟོན་གྱིས་འདི་ཏེ་སྤྱིར་བཏང་ཅིག་སྦེ་ཏེ་བཤད་བཞག་མ་གཏོགས་ཅིག་པོ་མཐའ་གཅིག་ཏུ་ཏེ་ཕར་ཐེ་རེ་བ་རེ་ཨ་ནི་གུ་ཨིན་ཟེར་མ་པ་ལས་མི་གསུང་ཟེར། ཨ་ནི་རྗེ་རིན་པོ་ཆེ་གིས་ཐག་བཅད་དེ་གིས་སྦེ་ད་ཨ་ནི་ཨིན་ཟེར་དེ་མེན་མི་འདི་མེན་ཟེར། ཏེ་གསུངམ་ད་ལུ་ད་ཁོང་རའི་གི་ཞལ་རྒྱུན་ནང་ལུ་མ་མཐོང་ན་བུ་ལ་དྲིས། ཐག་མ་ཆོད་ན་རྗེ་ལ་དྲིས་ཟེར་མི་གི་ཞལ་རྒྱུན་ནང་ཨ་ནི་སྦེ་འོངམ་མས་ལགས། ད་ཀུན་མཁྱེན་བུ་སྟོན་རིན་པོ་ཆེ་བུ་སྟོན་རིན་ཆེན་གྲུབ་པ། ད་ཀུན་མཁྱེན་དོལ་པོ་ཤེས་རབ་རྒྱལ་མཚན་ཟེར་མི་འདི་ཚུ་གནམ་མེད་ས་མེད་ཀྱི་མཁས་པ་ཨིན་མས། ད་བསམ་གྱིས་མི་ཁྱབ་པ་ཨིན་མས་ལགས། ཀུན་མཁྱེན་བོ་དོང་ཕྱོགས་ལས་རྣམ་རྒྱལ་གྱི་སློབ་མ་ཨིན་མི་ཚུ་ཅིག་ཡོད་ང་བལྟ་བ་ཅིན། ད་ཨ་ནི་འདི་ཚུ་ད་དེའི་ཚེ་དེའི་དུས་ན་གི་མཁས་པ་བསམ་གྱིས་མི་ཁྱབ་པ་མཁས་གྲུབ་ཡོད་རིགས་ཅིག་གི་ཞབས་ས་ལུ་བཅར་ཏེ་གིས་སྦེ་མཁས་གྲུབ་ཀྱི་བླ་མ་ལེ་ཤ་ཅིག་བསྟེན་ཡི་ཟེར། ད་ཨ་ནི་ལེ་ཤ་བསྟེན་མི་གི་ནང་ལས་ཏེ་བཀའ་དྲིན་ཆེ་ཤོས་འདི་ཏེ་ང་བཅས་ར་རང་སེམས་ཆོས་སྐུ་མངོན་སུམ་སྟོན་མཛད་པའི་རྩ་བའི་བླ་མའི་ཞབས་ལ་གསོལ་བ་འདེབས་ཟེར། བླ་མ་ག་དེམ་ཅིག་ར་ཡོད་དེ་འབད་ས་ཅི་རུང་ཏེ་རྩ་བའི་བླ་མ་ཟེར་མི་འདི་ཏེ་རང་གི་སེམས་ཆོས་སྐུ་ངོ་སྤྲོད་མི་འདི་རྩ་བའི་བླ་མ་སྦེ་བརྩི་ཡོད་སྨོ། ད་ཨ་ནི་སྦེ་འབདཝ་ད་ལུ་ད་རྒྱལ་མཚན་དཔལ་བཟང་ཁོ་ར་ལས་ཏེ་ཁོ་རའི་གི་སེམས་ཀྱི་ངོ་ཕྱག་རྒྱ་ཆེན་པོའི་གི་གནས་ལུགས་རྗེན་པ་འདི་ཏེ་ངོ་སྤྲོད་མི་འདི་ཏེ་ཟུར་ཕུག་པ་ཨིནམ་ལས་བརྟེན་ཏེ་གིས་ཏེ་རྩ་བའི་བླ་མ་འདི་ཁོ་སྦེ་བརྩི་ཡི་ཟེར་མས། ཏེ་བླ་མ་ལེ་ཤ་ཡོད་པའི་གི་ནང་ལས་བཀའ་དྲིན་ཆེ་བ་འདི་ཟེར་བཀའ་དྲིན་གཅིག་ལྡན་གཉིས་ལྡན་གསུམ་ལྡན་ཟེར་ང་བཅས་ར་བླ་མ་བརྩི་བའི་སྐབས་སུ་ལུ་ཏེ་ད་ལུང་ཙམ་ཅིག་ཐོབ་མི་འདི་ལུ་བླ་མ་བཀའ་དྲིན་གཅིག་ལྡན། དེ་ལས་དབང་དང་ལུང་ཐོབ་པ་ཅིན་ཏེ་བཀའ་དྲིན་གཉིས་ལྡན། དབང་ལུང་ཁྲིད་གསུམ་ཆ་ར་ཐོབ་སྟེ་འགྱོ་ག་ལས་ཏེ་བཀའ་དྲིན་གསུམ་ལྡན་ཟེར། ཏེ་བཀའ་དྲིན་གསུམ་ལྡན་གྱི་རྩ་བའི་བླ་མ་ཟེར། དེ་གི་ནང་ནས་ཀྱང་ཏེ་ང་བཅས་ར་ཏེ་བཀའ་བརྒྱུད་པའི་གི་ལུགས་ལུ་རྩ་བའི་བླ་མ་ཟེར་མི་འདི་ག་དེམ་ཅིག་ལུ་བཟུང་དགོ་པས་ཟེརཝ་ད་ལུ་ཏེ་རང་སེམས་ཆོས་སྐུ་ངོ་སྤྲོད་མི་འདི་ཏེ་རྩ་བའི་བླ་མ་སྦེ་དེ་སྦེ་བརྩིཝ་ཨིན་པས། རང་གི་སེམས་འདི་ར་ཆོས་སྐུ་ངོ་སྤྲོད་དེ་འོང་པ་ཅིན་ཏེ་བླ་མ་འདི་ཁྲི་ཡོད་རུང་མེད་རུང་གོ་ས་ཡོད་རུང་མེད་རུང་ཏེ་སྤྲུལ་པའི་སྐུ་ཨིན་རུང་མེན་རུང་གཏམ་སྙན་གྲགས་ཡོད་རུང་མེད་རུང་ར་དུག་གི་འོག་ལུ་ཡོད་མི་གི་སྦུག་འཛུལ་སྡོད་མི་གི་སྤྲང་པོ་ཅིག་ར་འབད་རུང་རང་གི་རྩ་བའི་བླ་མ་ཨིན་ཟེར་ཨིན་མས། ད་དེང་སང་གི་དུས་ནང་འབད་བ་ཅིན་རྩ་བའི་བླ་མ་ཟེར་མི་འདི་སྐད་གྲགས་ག་ཆེ་གོ་ས་ག་མཐོ་རྒྱུ་དཔེ་ཆ་ག་ཡོད་བལྟ་ཞིནམ་ལས་རྩ་བའི་བླ་མ་བསྟེན་འོང་མས་ཏེ། ཡོན་ཏན་ག་དྲག་ག་ཨིན་མས། བསྐྱེད་རྫོགས་ཀྱི་ཉམས་ལེན་ག་དྲག་ག་ཏེ་རང་གི་སེམས་ལུ་སྦུབ་རྐྱབ་ཚུགས་མི་ཅིག་ག་ཡོད་ག་མི་འཚོལ་བར་ཏེ་རང་གི་རྩ་བའི་བླམ་འཚོལ་ག་ལས་ཏེ་སྐད་གྲགས་ཡོད་མི་ད་ཨ་ནི་དང་གཅིག་ཁར་བཅར་བ་ཅིན་རང་ཡང་བག་ཆགས་ཅིག་འོང་ནི་མས་མནོ། དེ་ལས་དེ་དང་གཅིག་ཁར་པར་རེ་བཏབ་གོ་སྐབས་ལེན་ནི་ཨིན་མས། ད་ཨ་ནི་པར་འདི་བཀྲམ། དེ་ལས་ཏེ་ངེའི་རྩ་བའི་བླ་མ་ཨ་ནི་ཨིན་ཟེར་དེ་ལས་ཏེ་མེ་ག་ཛིན་ནང་བཙུགས། དེ་ལས་ཏེ་ཕེསི་བུཀ་འདི་ཚུ་ནང་བཙུགས། ད་ཨ་ནི་སྦེ་འབད། ད་ཨིན་ར་ཨིནམ་འདྲས་འདུག་པ་ཅིན་བླམ་ལ་ལུ་ཅིག་གི་ཞབས་ས་ལས་ཆོས་འབྲེལ་ར་མི་ཐོབ་སྟེ་ཨིན་མས། ཞལ་གཅིག་མཇལ་ཚང་ཐེན་རོགས་ཀྱིས་གནམ་མེད་ས་མེད་བཞག་ར་མི་སྟེར་བར་ཏེ་ཚང་ཐེན་ཡར་ཡོད་ཆ་རོགས་ཅིག་ལུ་ཝའི་ཁྱོད་ཨ་ནི་པར་ཅིག་བཏབ་སྨ་རེ་ཟེར། ཏེ་ད་རེས་ནངས་པ་འདི་ཏེ་སི་མཱརཊ་ཕོན་ཡོད་པ་ཅིན་བཏུབ་པས། ཕོན་འདི་ཕར་སྤྲོད་བཞག། ཏེ་པར་ཅིག་ཚག་ཚེག་བཏང་བཏབ་འབད་ཞིནམ་ལས་དེ་ལས་ཏེ་ཟླཝ་གཅིག་འབད་རུང་ཡང་ན་ཧབ་ཏ་གཅིག་དེ་ཅིག་རྒྱབ་ལས་ཏེ་ཐོན་པ། ད་ཨ་ནི་གི་སློབ་མ་ཨིན་ཟེར་ཨིན་མས། ཨ་ནི་བཟུམ་ལེ་ཤ་ཡོད་ལགས། ད་ཨ་ནི་འདི་ཚུ་ང་བཅས་ར་ ཏེ་ད་བླ་མ་ངོ་མ་མཚན་ཉིད་པ་འཚོལ་མི་མེན་པར་རང་སེམས་ཆོས་སྐུ་ངོ་སྤྲོད་མི་འཚོལ་མི་མེན་པར་ཞིན་ན་རང་གི་མི་ཚེ་འདི་དེ་ལས་ཏེ་རྒྱུ་ཕྱུགཔོ་བཟོ་ནི། སྐད་གྲགས་ཡོདཔ་བཟོ་ནི། གཏམ་སྙན་གྲགས་ཡོདཔ་བཟོ་ནི་གི་ལམ་འཚོལཝ་མས་ཨིན་མས། ད་ད་རེས་ནངས་པ་གི་འགྲོ་སྟངས་ཨིན་མས་སྨ་རེ། ཨ་ནི་སྦེ་ཨིན་ལགས། ད་ཨ་ནི་སྦེ་འབད་དེ་འདི་གནས་ཚུལ་ངོ་མ་ཨིན། ད་དེ་བདེན་ད་དེ་བདེན་པ་ཨིན། དེ་ག་གིས་ཁྱད་མ་དེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་རྩ་བའི་བླ་མ་ཟེར་མི་འདི་ད་ཨ་ནེམ་ཅིག་ལུ་ངོས་བཟུང་དགོ་པས། ད་ཨ་ནི་ལས་ཏེ་ད་ཟུར་ཕུག་པ་གི་ཞབས་ས་ལས་ང་བཅས་ར་ཏེ་ཕྱག་ཆེན་ཆོས་དྲུག་གི་གདམས་ངག་དེ་དག་ཐམས་ཅད་ཆ་ལག་དང་བཅས་པ་མན་ངག་དང་བཅས་པ་ཆ་མཉམ་ཞུ་ཚར་ཞིནམ་ལས་ལོ་20་དེ་ཅིག་མགུ་ཏོ་ཧང་གུ་ར་མ་བཞག་པར་མཉམ་བཞག་གི་ངང་ལུ་བཞུགས་ཏེ་གི་སྦེ་ཙོག་པུར་བཞུགས་ཏེ་གི་སྦེ་དེ་ལས་གནམ་མེད་ས་མེད་ཀྱི་བརྩོན་འགྲུས་བསྐྱེད་དེ་གི་སྒོམ་ཡི་ཟེར་ཨིན་མས། ཏེ་ང་བཅས་ར་ཧེ་མ་རྗེ་བཙུན་མི་ལ་རས་པ་གིས་ཏེ་ཆོས་རྗེ་དྭགས་པོ་ལྷ་རྗེ་ལུ་ཞལ་ཆེམས་ཐ་མ་ཐ་མ་འདི་དེ་ལས་ཏེ་མ་ཨ་བུ་འདི་ཤུགས་བཏོན་མ་པ་ཏེ་སྨོ་ཤིག། ཏེ་གདམས་ངག་ཅིག་ཡོད། ད་དེ་བཞག་ད་ཟེར་ཚར་ཅིག་བཏང་སྦེ་སྦེ་ད་རུང་ཕར་ཏེ་ཅིག་ཁར་ལྷོདཔ་ད་ཚུར་འབོ། ཡ་ད་ཨིན་གདམས་ངག་ལྷག་མཇུག་ཅིག་འདི་བྱིན་མ་ཕངས་ནི་འདི་ཕངས་མས། དེ་འབདཝ་ད་ད་ཁྱོད་ལུ་མ་བྱིན་པ་ཅིན་ག་ལུ་བྱིན་མ་ཟེར་ད། ཏེ་ངེ་གི་སློབ་མའི་གི་ནང་ལས་གཙོ་བོ་ཏེ་ཉི་མ་ལྟ་བུ་ཁྱོད་ཨིན་མས། ད་ཁྱོད་ལུ་མ་བྱིན་ཏེ་གཞན་ལུ་བྱིན་ས་མིན་ནུག། གཞན་ཕངས་ནི་ཕངས་མས་ཟེར། ད་ཨིན་རུང་ཁྱོད་ལུ་བྱིན་ད་ནི་ཟེརཝ་ད་ལུ་དེ་ལས་ཏེ་ཆོས་རྗེ་དྭགས་པོ་ལྷ་རྗེ་འབདཝ་ད་འབདན་ཏེ་ད་ག་ཅི་གདམས་ངག་ག་ཅི་ཟེར་མི་འདི་ཡོདཔ་ཨིན་ན་མནོ། འབདཝ་ད་ཏེ་བླ་མ་གིས་ཏེ་ཁོ་ར་གིས་ཏེ་ད་མ་མ་ལས་ཀྱི་སྨན་འདི་ཤུགས་སྦེ་བཏོན་མས་ཟེར་མས་པ་ཏེ། ད་ཨ་ནི་འབདཝ་ལས་ཏེ་ད་རྗེ་བཙུན་མི་ལ་གི་ཨ་བུ་འདི་ཨ་ནི་ཙོག་པུ་ལུ་བཞུགས། ཏིང་ངེ་འཛིན་གྱི་ངང་དུ་ལུ་ཏེ་དཀའཝ་སྤྱད། དབུ་སྔས་ལུ་མ་བཞག། སྐེད་པ་ལ་སྐེ་རགས་མ་བཀྲོལ། སྐེ་རགས་འདི་ག་ཅི་བཀྲོལ་བ་ཏེ་རྗེ་བཙུན་མི་ལ་རས་པ་རུ་སྐེ་རགས་བསྡམ་དགོ་པའི་ན་བཟའ་ར་བཞེས་ནི་མིན་ནུག་པ་ཏེ་ཨིན་མས། ད་ཨ་ནི་སྦེ་འབད་འབདཝ་གིས་ཏེ་ད་ཨ་བུ་འདི་ཚུ་མ་ལས་ཡང་ཏེ་ཨ་ནི་སྦེ་ང་བཅས་ཀྱི་ཨ་ནི་ས་ཁྲ་ཀོ་ཁྲ་ད་ཨ་ནི་བཟུམ་སྦེ་ཐལ། ད་ཨ་ནི་སྟོན་སྦེ་སྦེ་ཨ་ནི་ཨིན་ཟེར་གདམས་ངག་ངོ་མ་འདི། ང་གིས་ངེ་གི་ཨ་བུ་འདི་བཟོ་ལྟ་ཨ་ནེམ་ཅིག་ཚུན་ཚོད་ནང་འཁོད་ལུ་སྙིང་རུས་བསྐྱེད་དེ་སྒོམ་ད་ལུ་ཏེ་ཆོས་ཉིད་ཀྱི་དོན་རྟོགས་རྟོགསཔ་ཨིན་ཟེར། ཨིན་མས། ད་ཁྱོད་ར་ཆོས་ཉིད་ཀྱི་དོན་རྟོགས་དགོ་པ་ཅིན་ད་ཨ་ནི་སྦེ་འབད་དགོ་ཟེར། ད་ཨ་ནི་ད་ཨ་ནི་མས། ད་ཨ་ནི་འབདཝ་ད་ལུ་ད་ཨ་གི་བ་ར་བ་ད་ང་བཅས་ར་རྒྱལ་མཚན་དཔལ་བཟང་བཟུམ་ཅིག་འབད་དེ་འབད་ས་ཅིག་རུང་ད་ཨ་ནི་སྦེ་སྒོམ་སྒྲུབ་འདི་ཚུ་གནམ་མེད་ས་མེད་ཀྱི་ད་བརྩོན་འགྲུས་བསྐྱེད་དེ་ང་བཅས་ར་ཅིག་འདི་ཏེ་བརྩོན་འགྲུས་ཀྱིས་མི་ནུམ་པ་ལགས། ཏེ་རྗེ་བཙུན་མི་ལ་རས་པ་གིས་གསུངས་འདུག་པ། ཏེ་རས་པ་ཞི་བ་འོད་ཀྱིས་ཏེ་མི་ལ་རས་པ་ལུ་ཞུཝ་མས་པ། ཏེ་ད་བླ་མ་རྗེ་བཙུན་མི་ལ་རས་པའི་གི་རྣམ་ཐར་མར་གསུངས་མི་སྐབས་ལུ་ད་དཀའཝ་སྤྱད་པའི་སྤྱད་ལུགས། ཆོས་ལུ་བརྩོན་འགྲུས་བསྐྱེད་ཐངས། བླ་མ་ལུ་ཞབས་ཏོག་ཞུ་ཐངས། སྒྲུབ་པའི་རྒྱལ་སྲིད་བཙུགས་ཐངས། ག་ཅི་གི་ཐད་ལས་འབད་ས་ཅིག་རུང་རྗེ་བཙུན་མི་ལ་ཁྱོད་ང་བཅས་ར་ཐ་མལ་པ་སོ་སོ་སྐྱེ་བོ་ཅིག་མེན་མས་ཟེར། སངས་རྒྱས་དང་བྱང་ཆུབ་སེམས་དཔའ་གང་རུང་ཅིག་གི་སྤྲུལ་པ་ཨིན་པས་ཐག་ཆོད་པས་ཟེར། ཏེ་རས་པ་ཞི་བ་འོད་ཀྱིས་རྗེ་བཙུན་ལུ་ཨ་ནི་སྦེ་ཞུཝ་ད་ལུ་རྗེ་བཙུན་གྱིས་ད་ཁྱོད་ཀྱིས་དེ་སྦེ་སླབ་མི་འདི་ང་ལུ་འདི་དག་སྣང་དང་དད་པ་དང་དག་སྣང་ཨིན་པས་ཟེར། དེ་འབདཝ་ད་ལུ་ཁྱོད་ལས་དེ་བ་ལོག་ལྟ་དང་སྐུར་འདེབས་ཆེཝ་མེད་ཟེར། ཨ་ནི་རང་གིས་མ་ནུམ་པའི་གི་ད་དེ་མེད་ཟེར། ད་རང་གིས་ནུམ་ཆོས་འདི་ལུ་ཏེ་ད་ཡིད་ཆེས་ཡོད། དད་པ་ཡོད་ཨིན་མས། ལས་རྒྱུ་འབྲས་ལུ་ཡིད་ཆེས་ཡོད། བླ་མ་ལུ་མོས་གུས་ཡོད། སྒྲུབ་པ་ལུ་སྙིང་རུས་བསྐྱེད་འདྲཝ་ཅིག་འབད་བ་ཅིན་མི་ང་བཟུམ་ཅིག་གནམ་མེད་ས་མེད་སྡིག་ཅན་གྱི་ཕུང་པོ། དཔེར་ན་ང་བཅས་མི་ཕུད་རྡོག་གཅིག་བསད་ད་རུང་ར་སྡིག་པ་ག་དེ་སྦེ་ཅིག་ཡོདཔ་སྦེ་བརྩི་འོང་པ། འདི་ཚུ་མི་བསད་བསདཔ་ཨིན་ཟེར། རྗེ་བཙུན་མི་ལ་གིས་མི་35་སྟབས་གཅིག་སྦེ་བསདཔ་ཨིན་པས། དེ་གིས་མི་དོ་ཡ། ད་རུང་གཞན་ཏེ་ད་སེམས་ཅན་དཔག་ཏུ་མེད་པ་ཅིག་སེརཝ་ཕབ་པའི་ལོ་ག་ཅི་འབད་ཡི་ལོ་ཟེར་བསད་བསད་པའི་གི་ལོ་རྒྱུས་མས། ཁོ་རའི་རྣམ་ཐར་ནང་མཇལཝ་ད། ཨ་ནེམ་ཅིག་གིས་ལས་རྒྱུ་འབྲས་ལུ་ཡིད་ཆེས་བསྐྱེད་དེ་གི་སྦེ། ཡིད་ཆེས་བསྐྱེད་པའི་གི་ལྟད་མ་ཐ་མ་བླ་མ་མཚན་ཉིད་དང་ལྡན་པ་ཅིག་དང་མཇལ། བླ་མ་འདི་གི་ཞབས་ས་ལུ་ཏེ་ང་བཅས་ར་ལུས་ངག་གི་ཞབས་ཏོག་རྡུལ་དུ་བརླག་སྟེ་གི་སྦེ་ཨིན་མས། ནོར་ཟང་ཟིང་གི་འབུལ་བ་མ་མཆིས་ཏེ། ལུས་ངག་ཞབས་ཏོག་རྡུལ་དུ་བརླག་ཟེར་རྗེ་བཙུན་ཁོ་ར་གིས་གསུངས་དོ་བཟུམ་སྦེ། དེ་ལས་ཏེ་ཨ་ནི་སྦེ་འབད་ཡི་གི་ཐ་མ་ལུ་དེ་ལས་ལས་སྡིག་པ་ནག་པོའི་གི་ལས་ག་ཅི་ར་བསགས་བསགསཔ་ཡོད་རུང་དག་སྟེ་གི་སྦེ་ཏེ་མཐར་ཐུག་ལུ་སངས་རྒྱས་པའི་གོ་སྐབས་འདུག་ས་ནི་སྦེ་སྟོན་མི་ཨིན་ཟེར། ཁྱེད་ཀྱིས་འབད་ར་འབད་བ་ཅིན་ང་བ་དྲག་པས་ཏེ་ཁྱེད་ཀྱིས་འབད་ཚུགས་ཟེར། ཨ་ནི་ཁྱེད་རའི་གི་བརྩོན་འགྲུས་དང་ཏེ་དེ་ཚུ་གིས་མ་ནུམ་པའི་གི་རྟགས་ཨིན་པས་ཟེར། ང་བཅས་ར་དེ་སྦེ་ཨིན་མས་པ། ད་རེས་ནངས་པ་དཔེ་ཆ་ཨ་ཙི་ཙི་ཤེས་པས་མནོ་བ་ཅིན་པ་ཁོ་ར་འཇམ་པའི་དབྱངས་ཀྱི་སྤྲུལ་པ་མས་ཟེར་ཨིན་མས། སྙིང་རྗེ་ཨ་ཙི་ཙི་ཡོད་དོ་བཟུམ་ཅིག་པ་སྤྱན་རས་གཟིགས་ཀྱི་སྤྲུལ་པ་མས་ཟེར། ད་ནུས་པ་ཆུང་ཀུ་ཅིག་ཡོད་པ་ཅིན་ཕྱག་ན་རྡོ་རྗེ་གི་ཨིན་མས་ཟེར། ཏེ་སོ་སོ་སྐྱེ་བོ་ཅིག་ད་ནཱ་ཐུབ་སྦེ་འབད་བ་ཅིན་ཏེ་ག་ཡ་ར་དེ་སྦེ་གྲུབ་པ་ཐོབ་རིགས་ཐོབ་ཚད་ཅིག་མཁས་རིགས་མཁས་ཚད་ཅིག་ཆ་མཉམ་སངས་རྒྱས་དང་བྱང་ཆུབ་སེམས་དཔའ་རིགས་གསུམ་མགོན་པོ་སྦེ་སྡོད་པ་ཅིན་སོ་སོ་སྐྱེ་བོ་ཅིག་དཔེ་ཆ་ལྟ་སྟེ་གི་མཁས་པ་མ་ཐལ་ཏེ་ཨིན་མས། སྒོམ་ཉམས་ལེན་འབད་དེ་གི་གྲུབ་པ་མ་ཐོབ་པར་མནོ་བསམ་བཏང་བ་ཅིན། ད་ཨ་ནི་སྦེ་འབདཝ་ལས་ད་ང་བཅས་སོ་སོ་སྐྱེ་བོ་ཟེར་མི་ཚུ་གིས་འདི་འབད་མ་འབད་མིན་ནུག། རོགས་གྲུབ་པ་ཐོབ་རིགས་ཐོབ་ཚད་ཅིག་སངས་རྒྱས་རིགས་རྒྱས་ཚད་ཅིག་ཆ་མཉམ་ར་ཧེ་མ་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ཨིན་མས་ཟེར་རྩིས་སྡོད་པ་ཅིན་ཏེ་ང་བཅས་ཆོས་འབད་དེ་ག་ཅི་འབད་ནི་ཏེ་མེན་ན། ཏེ་དེ་དེ་སྦེ་མེན་ཟེར། རང་རང་སོ་སོ་གི་བརྩོན་འགྲུས་ལུ་རག་ལས་པས་ཟེར་མས་པ་ཨིན་མས། ད་ ད་གང་ལྟར་ཡང་ད་ཨ་ནི་བཟུམ་གྱི་ཏེ་སྒྲུབ་པ་ཉམས་ལེན་མཛད་པའི་གི་སྐབས་ལུ་ཡང་ཏེ་རྒྱལ་མཚན་དཔལ་བཟང་བཟུམ་ཅིག་འབད་དེ་འབད་ས་ཅིག་རུང་དབུ་སྔས་ལུ་མ་བཞག། སྐེད་པ་ལུ་སྐེ་རགས་ཡང་མ་འཕྱོ་བར་ཏེ་ལྟ་བུ་ན་བུ་སྒོམ་འདི་གིས་ང་བཅས་ར་སྒོམ་དགོ་པ་ཏེ། ཏེ་སྒོམ་ད་སྒོམ་ཟེར་མི་འདི་ལུ་ལྷོད་པའི་སྒང་ལས་ད་ཨ་ནི་ཏེ་ཕྱི་རུ་སྦོམ་སྦོམ་སྦེ་ཉལ་དགོ། དྲོ་པ་ནམ་ཡང་ལོང་མ་ཚུགས། ཉི་མ་ཤར་ཏེ་དགོ་པ་ཅིན་ཏེ་སྒོམ་གྱི་ཡོན་ཏན་ག་དེ་སྦེ་རྒྱུད་ལུ་སྐྱེ་ནི་སྨོ། ཏེ་སྒོམ་གྱི་ཡོན་ཏན་རྒྱུད་ལུ་སྐྱེ་དགོ་པ་ཅིན་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ར་ག་ཡང་བལྟ་མི་དགོ་པས་སྨོ། ཏེ་ཡ་ག་ཅི་ལོ་བཀྲ་ཤིས་སྒང་དགོན་པ་བཞུགས་མི་དྲུང་པ་རིན་པོ་ཆེ་ཀ་རྡོར། དེ་བཟུམ་སྦེ་ཕར་སྤང་དཀར་པོ་ལུ་བཞུགས་མི་གི་དྲུང་པ་ཀརྨ་འགྱུར་མེད་ལ་སོགས་པ་ད་ཨ་ནི་འདི་ཚུ་ད་ལྟ་ར་ཐུབ་པས། ཏེ་ཧེ་མ་གི་ཚུ་འདི་ད་ཧེ་མ་གི་ལོ་རྒྱུས་ཨིན་མས། དེ་སྦེ་ཨིན་མས་ལོ་ཟེརཝ་མ་གཏོགས་ཅིག་ང་བཅས་ཀྱིས་དངོས་སུ་མིག་གིས་མི་མཐོང་འོང་པ་ཏེ། ད་ད་རེས་ནངས་པ་ང་བཅས་ར་གི་མིག་གིས་མཐོང་ས་ར་ཨ་ནི་འདི་ཚུ་ལུ་ཕྱི་རུ་གནས་གཟིམ་ནི་མེད་ཟེར་མས་པ་ཏེ། ཉལ་ཆ་བཟོ་ང་བཅས་བཟུམ་སྦེ་མར་བུང་ཐང་ཁེམ་ཉལ་ཨིན་མས། ཡུདཔ་ཅིག་ལས་གནམ་མེད་ས་མེད་གཉིད་ཁོབ་སྟེ་འདུག་ངོ་ཡོད་མི་ཆ་ར་གཉིད་ལོག་མ་སྟེར་སྦེ་ཏེ་དེ་སྦེ་མེན་ཟེར། ད་ཨ་ནི་བཟུམ་སྦེ་རྟོགས་པ་རྒྱུད་ལུ་སྐྱེ་དགོ་པ་ཅིན་ད་ཨ་ནི་བཟུམ་སྦེ་འབད་དགོ་དོ་འོང་ནི་མས་ལགས། ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལོ་20་དེ་ཅིག་ཟེར་མི་འདི་ཏེ་དབུ་སྔས་ལུ་མ་བཞག། སྐེད་པ་ལས་སྐེ་རགས་ཡང་མ་བཀྲོལ་བར་ཏེ་ཙོག་པུ་བཞུགས་ཟེར་བའི་སྐབས་སུ་ལུ་ཡར་ལོང་སྟེ་གི་སྦེ་ཨ་ནི་སྦེ་སྐྱིལ་ཀྲུང་སྦེ་བཞུགས་པའི་ལོ་རྒྱུས་མས་ལགས། ད་ཨ་ནི་སྦེ་བཞུགས་ཏེ་གི་སྦེ་སྒོམ་ཉམས་ལེན་མཛད་དེ་གི་སྦེ་སྒོམ་སྒྲུབ་དུས་དྲག་ལ་སྙུང་རིང་བ་ཟེར། ཏེ་ཨ་ཙི་ཙི་འབད་ད་ཡུདཔ་ཅིག་ལས་ཨ་ཕོ་པ་དེ་བཟུམ་འདི་ང་བཅས་ཀྱིས་འབད་ཚུགས་པའི་ལཱ་མེན་མས་ཟེར། ཏེ་ད་བཞག་ནི་ཅ་ལ་མེན་མས་པ་ལགས། ཏེ་ང་བཅས་ཕར་ཨ་ལུ་ཅིག་སྦེ་སྤ་རོ་གྲྭ་ཚང་འདི་སྦེ་ཁོ་ཧ་ལས་ཁོ་རའི་གི་མིང་ངོ་མ་འདི་ག་ཅི་སླབ་ཨིན་ན་མ་ཤེས། དགེ་རྒན་ལུག་ཏོ་ཟེར་མི་ཅིག་ཡོད། ཉིནམ་གཅིག་བླ་མའི་སྐུ་རྟེན་བཟུང་། ཏེ་ནངས་པ་ལས་བླ་མའི་སྐུ་རྟེན་འདི་ཁོ་འབད་ར་མི་ཚུགས་པས་ཟེར། མཁན་རིན་ཆེན་སྐུ་རྟེན་གུ་སྤོ། མཁན་རིན་ཆེན་ཏེ་ཉིནམ་གཅིག་མཁན་རིན་ཆེན་སྐུ་རྟེན་བཟུང་། མཁན་རིན་ཆེན་སྐུ་རྟེན་འདི་དེ་བ་ཅིག་སྲ་དྲགས་པས་ཟེར། དེ་ལས་ཀུན་བཟང་ནམ་མཁའ་བཟུང་འབད་མི་ཅིག་ཡོད་པ། ད་ཨ་ནི་བཟུམ་སྦེ་སྡོད་པ་ཅིན་ཏེ་ང་བཅས་ཀྱིས་ཏེ་ད་སྒོམ་ཆེན་ཕྱིའི་ས་བརྐོ་དོ་བཟུམ་སྦེ་ཟེར་ཏེ་མཐར་ཐུག་གྲུབ་འབྲས་མེད་མི་འདི་ཨ་ནི་མས་པ། ཏེ་ཨིན་མས། ད་ཆུང་ཀུ་ཅིག་འབད་ད། ཏེ་སྒོམ་ཉམས་ལེན་ཆུང་ཀུ་རེ་འབད་ད། ལོ་གསུམ་གྱི་སྒྲུབ་པ་རེ་སྡོད་ད། ཏེ་དེ་ནང་ལུ་ཨ་ཙི་ཙི་ད་དཀའཝ་སྤྱད། ཏེ་དཀའཝ་སྤྱདཔ་ཅིག་ཏེ་ཟླཝ་གཅིག་དང་གཉིས་ཀྱི་ནང་འཁོད་ནང་ལུ་གྲུབ་འབྲས་ཅིག་མ་ཐོན་པ་ཅིན་དེ་ལས་ཏེ་གི་ཐ་ལུ་འབད་འབད་ཨིན་མས། ཨིན་པས་ཤ་ལགས། ད་དེ་ཚུ་ང་བཅས་ཀྱིས་འབད་ནི་གི་ལཱ་མེན་མས། རོགས་སྐྱེས་བུ་ལས་འཕྲོ་ཅན་གྱི་ད་སྐྱེ་བོ་ཨིན་མས་ཟེར། ད་ཨ་ནི་སྦེ་གཞན་ལུ་ཞལ་འཕངས་འགྱོ་དགོ་ལས། ཏེ་རང་ད་ཏེ་རང་ལས་འགོ་བཙུགས་ཏེ་ད་ཨ་ནི་སྦེ་ལུས་མི་འདི་ཨ་ནི་མས། ད་དཔེ་ཆ་ཅིག་ར་འབད་རུང་ཏེ་ལེགས་ཤོམ་སྦེ་མཐར་སྐྱེལ་མ་ཚུགས་མི་འདི་དཔེ་ཆ་ལྟ་བའི་སྐབས་སུ་ལུ་ཏེ་བརྩོན་འགྲུས་འདི་གིས་མ་ལྕོགས་ཨིན་མས་ལགས། ཏེ་ད་དེ་བཟུམ་སྦེ་སྒོམ་ཉམས་ལེན་ཅིག་ཏེ་ང་བཅས་ར་ལྷག་པར་དུ་ཏེ་བཀའ་བརྒྱུད་གོང་མའི་གི་ལུགས་ལུ་ད་གཙོ་བོ་འདི་སྒྲུབ་པ་ཉམས་ལེན་འདི་ཨིན་ཟེར། ཏེ་འབདཝ་ད་ལུ་ད་སྒོམ་རྐྱབ་ལྟ་བ་ཅིན་ཏེ་ཞག་གཅིག་གིས་ཏེ་སྡུག་ཡང་མ་ཐལ། ད་ཨ་ནི་སྦེ་འབད་འབདཝ་ལས་ཏེ་ང་བཅས་ཀྱི་རྒྱུད་ལུ་ད་གྲུབ་འབྲས་ཟེར་མི་འདི་ག་ཅི་འོང་ནི་སྨོ་ཤིག་འོང་ཟེར་གྱི་ཏེ་རྒྱུ་ར་མིན་འདུག་པ་ལགས། ད་ཨ་ནཱ་ལས་སྦེ་ཉམས་རྟོགས་མཐར་ཕྱིན་ཏེ་གི་སྦེ་ཏེ་ད་རྒྱལ་མཚན་དཔལ་བཟང་བཟུམ་ཅིག་འབད་བ་ཅིན་ལྷ་ཡི་དམ་གྱི་ལྷ་ལྷག་པའི་གི་ལྷ་ལེ་ཤ་ཅིག་གི་ཞལ་གཟིགས། དུས་གསུམ་སྒྲིབ་མེད་དུ་འཆར་ཡི་གི་མངོན་ཤེས། དེ་ལས་བརྟེན་ཏེ་གི་སྦེ་ད་ང་བཅས་ར་རྒྱུད་ལུ་ཏིང་ངེ་འཛིན་ཡོད་པ་ལས་ཏེ་ཏིང་ངེ་འཛིན་གྱི་ཡོན་ཏན་འདི་ཏེ་ད་ང་བཅས་ར་རྫུ་འཕྲུལ་ཟེར་མི་འདི་ཚུ། ད་རྫུ་འཕྲུལ་ཟེར་མི་འདི་ཚུ་ཏིང་ངེ་འཛིན་གྱི་ཡོན་ཏན་མས་ལགས། ཏེ་ཏིང་ངེ་འཛིན་ག་དེ་སྒོམ་སྒོམ་མེད་པ་ཅིན་རྫུ་འཕྲུལ་ག་ལས་འོང་ནི་ཨིན་མས། ཏེ་ཏིང་ངེ་འཛིན་འདི་སྒོམ་མི་ག་ལས་ཏེ་ཏིང་ངེ་འཛིན་གྱི་རྩལ་ལས་བརྟེན་ཏེ་གི་རྫུ་འཕྲུལ་འདི་ཚུ་བྱུངམ་ཨིན་པས། ད་ཨ་ནི་སྦེ་འབདཝ་ལས་ཏེ་རྫུ་འཕྲུལ་ལུ་ཐོགས་པ་མེད་པ་མངོན་ཤེས་ལུ་ཐོགས་པ་མེད་པ་ཟེར། མངོན་ཤེས་རྫུ་འཕྲུལ་ཟེར་མི་འདི་ཚུ་ད་ང་བཅས་ར་འཇིག་རྟེན་པའི་གི་རྫུ་འཕྲུལ་ཕྲན་བུ་དང་མངོན་ཤེས་ཕྲན་བུ་འདི་སྒྲུབ་ནི་འདུག་པ། ད་ཨ་ནི་འཇིག་རྟེན་པའི་གི་ལྷ་འདི་ཚུ་སྒོང་པོ་སྒྲུབ་པའི་ལོ་ཐེའུ་རང་སྒྲུབ་པའི་ལོ་ཟེར། ད་འདི་ཚུ་ད་རྫུ་འཕྲུལ་ཏེ་མཚན་ཉིད་པ་མེན་མས་པ། ཏེ་ཁོ་མ་ཕལ་པ་ཨིན་མས། ད་རྫུ་འཕྲུལ་ངོ་མ་མངོན་ཤེས་ངོ་མ་འདི་ཚུ་ཏེ་རྒྱུད་ལུ་ཤར་དགོ་པ་ཅིན་གཙོ་བོ་ཏེ་ང་བཅས་ར་སྒོམ་ཉམས་ལེན་འདི་ར་བརྩོན་དགོ་པས། ད་ཏིང་ངེ་འཛིན་ལས་བརྟེན་ཏེ་གི་བྱུང་མི་གི་ཡོན་ཏན་ཅིག་མས་པ། ད་འདི་ཚུ་ད་ཨ་ནི་སྦེ་ཏེ་ད་ཡོད་ཟེར་མས། ད་ཨ་ནི་ལས་ད་འགྲོ་དོན་ཏེ་རིམ་པ་བཞིན་དུ་ཏེ་རང་དོན་དུ་རྟོགས་པ་མཐར་ཕྱིན། གཞན་དོན་དུ་ཕྲིན་ལས་ཀྱི་སྒོ་ཕྱེ་སྟེ་འོང་མི་ག་ལས་ཏེ་ང་བཅས་ར་ཡར་བོད་ལུ་འབད་བ་ཅིན་ཏེ་དབུས་གཙང་ཏེ་ནཱ་ལྷོ་མོན་གྱི་ཁ་ཐུག་ལས་ཏེ་ཁོང་བྱོན། ཏེ་ད་ཧེ་མ་འབའ་ར་བ་གི་བསྟན་པ་གནམ་མེད་ས་མེད་དར་ནུག་པ་ཏེ་ལགས། ད་ཨ་ནི་སྦེ་ཏེ་རི་ཁྲོད་འདི་ཚུ་ནང་ལུ་ཕྱོགས་མེད་དུ་བྱོན་ཏེ་གི་སྦེ་ཏེ་ད་འགྲོ་དོན་དཔག་ཏུ་མེད་པ་མཛད་ཅི་ཟེར་མས་པ། ད་ཨ་ནི་གི་སྐབས་སུ་ལུ་ད་དེ་ལས་ཡར་གཙོ་བོ་ཡར་བོད་ལུ་ཏེ་ཤར་འབའ་ར་ཟེར་མི་གི་བྲག་ཅིག་ཡོདཔ་མས་ལགས། ད་ཨ་ནཱ་ལུ་ཏེ་གདན་ས་དོན་གྲུབ་ཆོས་སྡིངས་ཟེར་མི་འདི་བཏབ་སྟེ་གི་སྦེ་ཏེ་ད་ཨ་ནཱ་ལུ་རི་ཁྲོད་ཀྱི་ཕྱག་བཏབ་ཟེར། ད་གཙོ་བོ་སྒྲུབ་སྡེ་སྦེ་ཚུ་བཙུགས་ནི་མས། ད་ཨ་ནི་བཞུགས་པ་ལུ་བརྟེན་ཏེ་གི་ཏེ་ད་གནས་ཀྱི་མཚན་བླ་མ་ལུ་ཆགས་ཏེ་གི་སྦེ་ཏེ་མཚན་ཡང་འབའ་ར་བ་ཟེར། དེ་ལས་དེའི་གི་གྲུབ་མཐའ་ད་བརྒྱུད་པ་འཛིན་མི་འདི་ཚུ་ལུ་ཏེ་ང་བཅས་ར་འབའ་ར་བཀའ་བརྒྱུད་ཟེར་སླབ་དོ་ཨིན་པས་ལགས། ད་དེ་ཚུ་ཏེ་མ་པ་གཙོ་བོ་ང་བཅས་ར་ཏེ་འབྲུག་པ་བཀའ་བརྒྱུད་འབྲུག་པ་བཀའ་བརྒྱུད་ཀྱི་ནང་ལས་ཏེ་སྟོད་འབྲུག་ཨིན་མས་ཨིན་མས་ལགས། ད་ཨ་ནི་སྦེ་བཞག། ད་ཨ་ནི་ལས་སྦེ་ཏེ་སློབ་མ་འདི་ཚུ་གིས་ཏེ་གསོལཝ་བཏབ་སྟེ་ཞུ་བའི་ངོ་ནང་ལུ་ང་བཅས་ར་འབྲུག་པ་བཀའ་བརྒྱུད་ཀྱི་བླ་མའི་གི་ནང་ལས་བསྟན་བཅོས་མང་ཤོས་ཅིག་ཏེ་གི་འབའ་ར་བ་སྦེ་བརྩིཝ་མས་པ་ལགས། ད་ཨ་ནི་སྦེ་བརྩིཝ་ད་ལུ་ཏེ་ད་སློབ་མ་འདི་ཚུ་གིས་ཞུ་བའི་གི་ངོ་ནང་ལུ་ ཏེ་སྟོད་འབྲུག་ལུ་གྲགས་པའི་གི་ཁྲིད་ཆེན་བརྒྱད། ད་ཁྲིད་ཆེན་བརྒྱད་ཀྱི་ད་འགྲེལ་པ་འདི་ཚུ་ལེ་ཤ་ཡོད་དོ་མས་ལགས་ཁོ་གི། ད་རྗེ་རྒོད་ཚང་པའི་གི་ཁྲིད་ཆེན་བརྒྱད་ཀྱི་ཏེ་འགྲེལ་པ་འདི་ཚུ་ད་ཁྲིད་ཆེན་བརྒྱད་ཀྱི་སྐོར་ལས་ད་ང་བཅས་ར་ཡན་ལག་དང་བཅས་པ་གསལ་ཞིང་གསལ་བ་སྦེ་ཤེས་དགོ་པ་ཅིན་ཏེ་འབའ་ར་བ་གི་ཏེ་བཀའ་འབུམ་ནང་མཇལ་དགོ་ནི་མས། འབའ་ར་བ་གི་བཀའ་འབུམ་འདི་ག་ཅི་ནང་ཅིག་ཁར་འདུག་ཟེར་མི་ལོ་རྒྱུས་ཕྱ་རེ་ཕྱི་རེ་ཅིག་གོ་དོ་བཟུམ་ཅིག་སྦེ་ཏེ་ཏན་ཏན་ཅིག་ག་ཏེ་ཡོདཔ་ཨིན་ན་མ་ཤེས་ལགས། ད་ཨ་ནི་འདི་ཚུ་བཞིན་ང་བཅས་ཀྱི་བཀའ་བརྒྱུད་ཀྱི་ཆོས་ལྷག་པར་དུ་ཏེ་འབྲུག་པ་བཀའ་བརྒྱུད་ཀྱི་ཆོས་འདི་ཚུ་གི་ཏེ་འདི་ཚུ་ད་ཨ་ཙི་ཙི་ཏེ་ད་ཉམས་སུ་ཞུ་ཚུགས་པ་ཅིན་ད་གནམ་མེད་ས་མེད་གལ་ཆེན་པོ་འོང་ནི་མས་པ། ད་ཨ་ནི་སྦེ་འབདཝ་ད་ལུ་ད་སྲུང་མ་ཡང་ཁོ་ད་ཚེ་རིང་མ་འདི་གཙོ་བོ་བཏོན། ཏེ་དེ་ལས་བརྟེན་ཏེ་གིས་སྦེ་ཕར་སྤ་རོ་འབྲང་རྒྱས་དགོན་པ་འདི་ཏེ་ཁོ་རའི་གི་སྐུ་ཚེ་སྨད་ཀྱི་གདན་ས་ལྟེ་བ་ཨིན་མས་པ་ལགས། དགོན་པ་ཡང་ཕར་སྦེ་བཟོ་བཟོཝ་ཨིན་པས། ད་ཨ་ནི་འབྲང་རྒྱས་དགོན་པ་ལས་སྦེ་ཏེ་འགོ་བཙུགས་ཏེ་ཇོ་མོ་བཀྲ་ཤིས་ཚེ་རིང་མ་འདི་ཁོ་གིས་གཙོ་བོ་བཏོན་ཏེ་གིས་འབདཝ་ད་ལུ་ཏེ་ང་བཅས་ར་ཕར་ཏེ་སྲུང་མ་གི་གཙོ་བོ་འདི་ཏེ་ཚེ་རིང་མ་འགྱོ་མི་འདི་ཨ་ནི་ཨིན་མས། ད་ཨ་ནི་སྦེ་ད་དེ་ལས་ཏེ་ཁོ་གི་བསྟན་བཅོས་འདི་ཚུ་ཡང་ཏེ་ང་བཅས་ར་རྩ་བ་ར་ཏེ་ཆོས་རྗེ་རྒོད་ཚང་པའི་གི་ཏེ་སྟོད་འབྲུག་གི་ཁྲིད་ཆེན་བརྒྱད་ཟེར་དེ་ཚུ་ཞུ་དོ་བཟུམ་སྦེ་ཨ་ནི་གཙོ་བོ་གྱུར་པའི་གི་མདོ་རྒྱུད་ཀྱི་གཞུང་ཁྲིད་མན་ངག་ཡིག་ཆ་དཔག་ཏུ་མེད་པ་མཛད་དེ་གིས་སྦེ་ཏེ་ཆ་མཉམ་ཚུ་ཕྱོགས་གཅིག་ཏུ་བསྒྲིགསཔ་ད་ལུ་ཏེ་མཐའ་དྲུག་སྐོར་གསུམ་ཟེར་ཏེ་ཨ་ནི་སྦེ་བཞགཔ་ཨིན་ཟེར་མས་པ་ལགས། ད་མཐའ་དྲུག་སྐོར་གསུམ་ཟེར་བཞགཔ་ད་ལུ་ཏེ་ཕྱིའི་སྒྲོ་འདོགས་གཅོད་པ་ལུ་དགོས་པ་བཤད་པའི་གི་སྐོར། སྒྲུབ་པ་ཉམས་སུ་ལེན་པ་ལུ་དགོས་པ་སྒྲུབ་པ་ལག་ལེན་གྱི་སྐོར། སློབ་མ་རྗེས་སུ་འཛིན་པ་ལུ་དགོས་པ་གཞན་ཕན་ཕྲིན་ལས་ཀྱི་སྐོར་ཟེར། ཏེ་བསྟན་བཅོས་ཆེན་པོ་པོ་ཏི་བཅུ་ཕྲག་སྦེ་ཡོད་པའི་གི་ལོ་རྒྱུས་ཨིན་པས་ཟེར་མས་པ། ད་ལ་ལུ་ཅིག་གིས་པོ་ཏི་30་འདུག་ལོ་ཁལ་གཅིག་འདུག་ལོ་ཟེར་ཏེ་ཏན་ཏན་ཅིག་ཏེ་ཐག་ཆོད་མ་ཚུགས་ལགས། ཏེ་མ་པ་འདི་བཀའ་འབུམ་མང་ཤོས་ཅིག་གི་གྲས་ཨིན་མས་ཁོ་ལགས། ད་ང་བཅས་ར་གཅིག་འདི་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་སྨོ། ད་གཅིག་འབའ་ར་བ་རྒྱལ་མཚན་དཔལ་བཟང་། ཏེ་གཞན་འདི་ཚུ་མང་ཆེ་བ་ཏེ་པོ་ཏི་རེ་རེ་གཉིས་ཨ་ནི་མ་གཏོགས་ཅིག་པོ་ལེ་ཤ་མིན་འདུག་པ། ཏེ་པོ་ཏི་མང་ཤོས་ཁོང་ཨིན་མས་ལགས། ད་དེ་ལས་ད་བསྟན་པ་སྤྱི་དང་བྱེ་བྲག་ཏེ་བསྟན་པ་སངས་རྒྱས་ཀྱི་བསྟན་པ་སྤྱི་དང་བྱེ་བྲག་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་དཔལ་འབྲུག་པའི་གི་བསྟན་པ་འདི་ཏེ་མཐའ་རྒྱས་སུ་སྤེལ་ཏེ་གིས་སྦེ་དེ་ལས་ང་བཅས་ར་སྟོད་འབྲུག་ལས་ཏེ་གྱེས་པའི་གི་ཏེ་འབའ་ར་བ་བཀའ་བརྒྱུད་ཟེར་ལོགས་སུ་སྦེ་བཞག་དགོ་མི་འདི་ད་ཁོ་གི་ཕྲིན་ལས་རྒྱ་ཆེ་བ་ལས་བརྟེན་ཏེ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཀུན་མཁྱེན་རིན་པོ་ཆེ་ག་དེ་སྦེ་གསུངས་ནུག་ཟེར་བ་ཅིན་ཏེ་ད་ཟུར་ཕུག་པ་ལ་ཟེར་སྨོ། གསན་པའང་ལེགས་པར་མཛད། དེ་ནས་ངེས་འབྱུང་དྲག་པོ་འཁྲུངས་ནས་ཆོས་ལ་བྲོས་ཟེར། ད་ཅི་ང་ཞུ་ཚར་ཡི་པ་སྨོ། ཆོས་ལུ་བྲོས་ཐངས་འདི་ཚུ། ཏེ་ཟུར་ཕུག་ལས་ཏེ་ད་བླ་མ་ཟུར་ཕུག་པ་ལས་ཏེ་ང་བཅས་ར་བཀའ་བརྒྱུད་ཀྱི་གདམས་ངག་གསན་ཏེ་གིས་སྦེ་སྒོམ་ད་ལུ་རྟོགས་པ་མཆོག་ཏུ་གྱུར་པ་སྐྱེས། འབའ་ར་བྲག་ཏུ་ཏེ་ད་དོན་གྲུབ་སྡིངས་ཟེར་མི་གི་གདན་ས་བཏབ་ལས་བརྟེན་ཏེ་གིས་སྦེ་ཏེ་བླ་མ་ལུ་འབའ་ར་བ་ཟེར། ཆོས་ལུགས་ལུ་ཏེ་འབའ་ར་བཀའ་བརྒྱུད་ཟེར་དེ་སྦེ་གྲགས་གྲགསཔ་ཨིན་པས། དེའི་སློབ་མ་ད་ཨ་ནི་གི་འབའ་ར་བ་རྒྱལ་མཚན་དཔལ་བཟང་བཞུགས་པའི་གི་སྐབས་ལུ་སྐབས་དེའི་ཚེ་དེའི་དུས་ནང་ལུ་ད་ཁོང་གི་ཕྲིན་ལས་ལས་བརྟེན་ཏེ་གིས་སྦེ་ཏེ་ཁོ་གི་སློབ་བརྒྱུད་ཀྱིས་ཏེ་བོད་ཀུན་གང་སྟེ་གིས་ཡོད་པས་ཟེར། དེ་ལས་ཡང་སློབ་མན་ཙེ་བ་ཟེར་མི་ཅིག་ཡོདཔ་མས། ད་ཁོ་གི་སློབ་མའི་གི་སློབ་མ་ལགས། ཡང་སློབ་ཟེར་བ་ཅིན་འབའ་ར་བ་རྒྱལ་མཚན་དཔལ་བཟང་གི་སློབ་མའི་སློབ་མ། དེ་ལས་མན་ཙེ་བ་ཞེས་པ་ལས་མཆེད་དེ་གིས་སྦེ་འབྲུག་ཡུལ་ཀོང་པོ་སོགས་སུ་ལུ་ཡང་ཏེ་འབའ་ར་བཀའ་བརྒྱུད་དེ་དར་ཏེ་ཡོད་ཟེར། ཏེ་དབུས་སྨྱོན་ཀུན་དགའ་བཟང་པོ་ལས་ཀྱང་ཏེ་དབུས་སྨྱོན་ཀུན་དགའ་བཟང་པོ་དེ་ང་བལྟ་བ་ཅིན་འབའ་ར་བ་རྒྱལ་མཚན་དཔལ་བཟང་ཁོ་རའི་གི་སློབ་མ་ར་ཏེ་སློབ་མའི་གི་གཙོ་བོ་ཅིག་ཨིན་ལགས། ཏེ་ང་བཅས་ར་དབུས་སྨྱོན་ར་སྨྱོན་མེན་དབུས་སྨྱོན་འབྲུག་སྨྱོན་གཙང་སྨྱོན་ཟེར་གསུམ་ཡོད་པ། ད་ཨ་ནི་ཧ་ལམ་ཁོང་གསུམ་དགུང་ལོ་ཡང་ཧ་ལམ་ཅིག་ཏེ་ཡུདཔ་ཅིག་ཧ་ལམ་འདྲན་འདྲ་ཚ་སུ་ཅིག་དུས་ཚོད་དུས་ཅིག་ནང་ཕར་ཨིན་མས་པ། ལོག་ཕར་ཙ་རི་ལུ་གཅིག་ཁར་འཛོམས་ད་ལུ་དེ་ལས་ཏེ་གཅིག་གིས་ཞབས་རྗེས་བཞག་གཅིག་གིས་ཕྱག་རྗེས་བཞག། ཏེ་ལོག་ལངས་རྒྱུ་ལུ་ཏེ་ང་བཅས་ཀྱི་འབྲུག་སྨྱོན་ཀུན་དགའ་ལེགས་པ་གིས་ད་ཁྱེད་གཉིས་ཀྱིས་ཕྱག་རྗེས་དང་ཞབས་རྗེས་བཞག་པ་ཅིན་ཨིན་རོ་ཁྱི་འདི་གིས་ཏེ་ཞབས་རྗེས་བཞག་བཅུག་དགོ་ཟེར། ཏེ་ད་ཆོས་རྗེ་གཙང་པ་རྒྱ་རས་ག་ཅི་ལོ་འབྲུག་པ་ཀུན་ལེགས་ཀྱི་ཤ་ཁྱི་རོ་ཁྱི་འདི་གིས་ཏེ་རོ་ཁྱི་གི་ལག་པར་ཤི་ཕར་རྡོ་ཡི་གུ་ལུ་ཨ་ནི་སྦེ་ཏེ་རྐྱབ་ད་ད་ལྟོ་ཨ་ནི་གཙང་སྨྱོན་དང་དབུས་སྨྱོན་གྱི་ཕྱག་རྗེས་དང་ཞབས་རྗེས། ཏེ་ཆོས་རྗེ་འབྲུག་པ་ཀུན་ལེགས་ཀྱི་ཏེ་ཤ་ཁྱི་གི་ཕྱག་རྗེས་དང་བཅས་པ་སྦེ་ཏེ་ཕར་ཙ་རི་ལུ་མཇལ་ནི་ཡོད་ཟེར་མས་ལགས། ཙ་རི་མཇལ་བར་འགྱོ་བ་ཅིན། ད་ཨ་ནི་སྦེ་ཨིན་མས། ད་ང་བཅས་ར་ད་ད་རེས་ནངས་པ་ད་ཙ་རི་མཇལ་བར་འགྱོ་མི་འདི་ཏེ་ང་ལྟ་བུ་ཡོད་ཅིག་ད་ཙ་རི་ལམ་ཡང་མི་ཤེས་དོ་འོང་མང་ཤོས་ཅིག་གིས་ལགས། ཏེ་ཙ་རི་འདི་ཡར་ལྷ་ས་ལས་སྦེ་ཏེ་ཐོན་ཏེ་གིས་སྦེ་ཀོང་པོ་ལས་སྦེ་འགྱོ་ས་ཅིག། དེ་ལས་ག་ས་ནས་ཅིག་ལས་ཨ་ནི་ཙ་རི་ལམ་འགྱོ་ས་ཁག་གཉིས་སྦེ་ཡོད་དོ་འོང་ནི་མས་ལགས། ད་ཨ་ནི་སྦེ་འགྱོ་ས་ཅིག་ཡོད་ཟེར་མི་ཅིག་ལོ་རྒྱུས་ཅིག་གོ་ཡི། ཏེ་ད་རེས་ནངས་པ་ང་བཅས་ར་ད་བོད་ལུ་གནས་སྐོར་འགྱོ་མི་ལེ་ཤ་འདུག། ད་ལོག་ཤུལ་ཤུལ་ལས་གོ་ལེ་གོ་ལེ་སྦེ་ཏེ་རོགས་ཏེ་ད་ཙ་རི་ལ་བ་འགྱོ་མི་ཡང་ཐོན་འོང་ཏེ་སྨོ་ཤིག་ལགས། ཏེ་ཧེ་མ་བོད་ལུ་གནས་སྐོར་འགྱོ་ནི་ཟེར་མི་ཚར་ཅིག་དགུན་ར་ཆད་ཅི། ད་བར་ན་ལས་གནས་སྐོར་འགོ་བཙུགས་ད་ཡི་པ་ཏེ། ད་གནས་སྐོར་འགོ་བཙུགས་ད་གནས་སྐོར་ལུ་གི་ཁྱིམ་མི་ལེ་ཤ་འདུག། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ད་ང་བཅས་ར་བཀའ་བརྒྱུད་པའི་གི་ཁ་ཐུག་གི་འདི་ཚུ་གིས་ད་རུང་གནས་སྐོར་ཁྱི་སྐྱེལ་མི་འདི་ཚུ་གིས་འདི་ཏེ་ག་སྟབས་བདེ་ས་ག་ལམ་ཐག་ཉེ་ས་ག་ག་རི་ཐལ་ས་ལ་བ་ཏེ་ད་རུང་ཁོང་རའི་གི་འདི་ཚུ་དང་འཁྲིལ་ཏེ་སྐྱེལ་འོང་། ཨིན་རུང་ང་བཅས་ར་གནས་ཐད་རི་བ་རི་ར་ཏེ་མཇལ་དགོ་པ་ཅིན་ཧེ་མ་ལས་ར་ ཏེ་རོགས་ཉམས་མྱོང་ཡོད་མི་འདི་ཚུ་ལུ་དྲིས་ཏེ་གི་སྦེ་དཔེར་ན་ང་བཅས་ར་ཏེ་ད་བོད་ལུ་ཏེ་ད་ང་བཅས་ར་བཀའ་བརྒྱུད་པའི་དབང་དུ་བཏང་བ་ཅིན་ཏེ་རྗེ་ལྷོ་བྲག་མར་པ་ལས་འགོ་བཙུགས་མི་ཨིན་མས། མར་པའི་གི་གདན་ས་ལྷོ་བྲག་ལུ་བྱོན་ཨིན་པས། ཏེ་དེ་ལས་རྗེ་མི་ལ་མས། མི་ལ་གིས་འདི་ད་མང་ཆེ་བ་ཡར་ལས་ཕར་ཏེ་ལ་ཕྱི་དང་ཨ་ནི་འདི་ཚུ་ཨིན་མས། ཏེ་ཡར་གངས་ཁྲོད་རི་ཁྲོད་དང་རིགས་ཨིན་མས་ཨིན་མས། ད་ཨ་ནི་ལས་འབད་འབད་ཞིནམ་ལས་ཏེ་ཤར་དྭགས་ལྷ་སྒམ་པོ་རས་ཆུང་པའི་གི་གདན་ས། དེ་ལས་རྗེ་ཕག་མོ་གྲུ་པའི་གི་གདན་ས། དེ་བཟུམ་སྦེ་ད་སྣ་ཕུ་ཆོས་ལུང་གི་དགོན་པ་གྲུབ་ཐོབ་གླིང་ཆེན་རས་པའི་གི་གདན་ས། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་ར་ལུང་དང་བྱང་ཆུབ་གླིང་འདི་འགྱོ་དེས། ད་ཨ་ནི་སྦེ་སྦེ་ཏེ་འགྱོ་ཚུགས་པ་ཅིན་ཏེ་ང་བཅས་ར་ཏེ་ང་བཅས་ཀྱི་ཆོས་བརྒྱུད་དང་མཐུན་པའི་གི་ཏེ་གནས་འདི་ཚུ་ཧ་གོ་དགོཔ་ཁག་ཆེ་བ། ད་ཏེ་ཕྱོགས་ཞེན་གྱི་བློ་མེན་ལགས། ཏེ་ང་བཅས་ཀྱི་བཀའ་བརྒྱུད་པའི་གི་བླ་མ་གོང་མ་འདི་ཚུ་གིས་ཏེ་ད་ང་བཅས་ཀྱི་གནས་འདི་ང་བཅས་ར་རྗེས་འཇུག་འདི་ཚུ་གིས་མ་མཇལ་བ་ཅིན་ག་གིས་མཇལ་ནི་ཏེ་ཨིན་མས། ད་རུང་ས་སྐྱ་གི་ཕྱོགས་ལུ་འབད་བ་ཅིན་ཁོང་ར་ས་སྐྱ་གི་དེ་དང་མཐུན་པའི་གི་བརྒྱུད་པ། དགེ་ལུགས་ཀྱི་ཕྱོགས་ལུ་འབད་བ་ཅིན་ཏེ་རྙིང་མ་གི་ཕྱོགས་ལུ་འབད་བ་ཅིན་དེ་ལས་ཏེ་རྡོ་རྗེ་བྲག་ལོ་སྨིན་གྲོལ་གླིང་ལོ་དེ་བཟུམ་སྦེ་ང་བཅས་ར་བསམ་ཡས་མཆིམས་ཕུ་ཟེར་མི་འདི་སྤྱིར་བཏང་གི་ད་གུ་རུ་རིན་པོ་ཆེ་གི་ཏེ་ད་གནས་སྐུ་ཡི་གནས་གསུང་གི་གནས་ཐུགས་ཀྱི་གནས་ཡོན་ཏན་གྱི་གནས་ཕྲིན་ལས་ཀྱི་གནས་ཟེར་ཏེ་ད་སྐུ་ཡི་གནས་བསམ་ཡས་མཆིམས་ཕུ། གསུང་གི་གནས་བསྒྲགས་ཀྱི་ཡོངས་རྫོགས། ཐུགས་ཀྱི་གནས་ལྷོ་བྲག་མཁར་ཆུ། ཡོན་ཏན་གྱི་གནས་ག་ཏེ་ན་ད་ཕྲིན་ལས་ཀྱི་གནས་ཕར་སྐུར་སྟོད་ཉི་རི་སེང་གེ་རྫོང་སྦེ་བརྩི་འོང་སྨོ། ད་ཨ་ནི་འདི་ཚུ་ད་སྤྱིར་བཏང་སྦེ་བཞག། ད་དེ་མ་ཡིན་པའི་ང་བཅས་ཆོས་བརྒྱུད་དང་མཐུན་པའི་གི་གནས་སྐོར་ཅིག་འགྱོ་དགོཔ་འདུག་པ་ཏེ། ད་རུང་ལ་ལུ་དད་པ་ཡོད་མི་མེད་མི་ག་ཡང་སླ་བསྲེ་བཞག་པ་ཅིན་དེ་ལས་ལ་ལུ་གིས་ཕར་འགྱོ་དགོ་ལ་ལུ་གིས་ཚུར་འགྱོ་དགོ་ཟེར། ཏེ་གནས་སྐོར་ཅིག་འགྱོ་རུང་ཡང་ད་ང་བཅས་ར་ཏེ་ད་བཀའ་བརྒྱུད་ཡོད་པ་ཅིན་བཀའ་བརྒྱུད་ཁ་ཚང་སྦེ་ཏེ་བཟོ་སྟེ་གི་སྦེ་ད་དེ་ཚུ་གནས་ཀྱི་ཏེ་ཐོ་འདི་ཚུ་ཡང་ལེགས་ཤོམ་སྦེ་ཏེ་རྣམ་ཐར་འདི་ཚུ་ནང་མཇལ། ཉམས་མྱོང་ཡོད་མི་འདི་ཚུ་ལས་དྲིས་ཐོ་རྐྱབ། ད་ཨ་ནི་དང་ཨ་ནི་ནང་འགྱོ་ནི་ཟེར། ད་ཨ་ནེམ་ཅིག་སྦེ། ཏེ་མ་པ་མཇལ་སོང་སྟེ་གནས་ཀྱི་རིགས་ཆ་མཉམ་ར་ག་ཡང་ར་དེ་འབདཝ་ད་གནས་ཆ་མཉམ་ཏེ་མཇལ་སྡོད་དགོ་པ་ཅིན་དུས་ཚོད་དེ་ཨ་ནཱ་ཟ་འགྱོཝ་མས་པ། ཏེ་དེ་ལས་བརྟེན་ཏེ་གི་སྦེ་ང་བཅས་ར་ཨ་ནེམ་ཅིག་བཟོ་ཚུགས་པ་ཅིན་ཟེར། ཏེ་ད་ལེགས་ཤོམ་འདུག་ཟེར་ནི་ད་ང་ར་གཅིག་གི་བསམ་འཆར་མ་གཏོགས་ཅིག་ད་རུང་གནས་གཞན་མཇལ་མི་ཆོག་ཟེར་བའི་ལོ་རྒྱུས་མེན་སྨ་རེ་ལགས། ཨའུ་ད་དེ་གནམ་མེད་ས་མེད་ཕྱོགས་རིས་མེད་ཟེར་སླབ་འོང་། དེ་ལས་ད་གནས་འབད་རུང་བཀའ་བརྒྱུད་གནས་ཅིག་གནས་རྐྱངམ་ཅིག་མཇལ་དགོ་པས་ཨིན་མས་ཟེར། དེ་སྦེ་མེན་ལགས། ད་བློ་སླབ་ཅི་ལུ་གོ་བ་གཉིས་ཟེར་ཨིན་མས། ད་ཨ་ནི་སྦེ་མས། ད་ཨ་ནི་འབདཝ་ད་ལུ་ད་འབའ་ར་བྲག་ལུ་དོན་གྲུབ་སྡིངས་བཏབ། དེ་ལས་ལྷོ་རྒྱུད་ཀྱི་བོད་ཀུན་བཀང་། ཡང་ལོ་མོན་ཙོ་བ་ཞེས་པ་ལས་ཆད་དེ་གི་སྦེ་ཏེ་འབྲོག་དབུས་ཀོང་པོ་འདི་ཚུ་ལུ་ཡང་དར་ཡི་ཟེར། ད་འབྲོག་ཟེར་བ་ཅིན་ཡར་འབྲོག་པའི་གཡུས་ཁ་མས། དབུས་ཟེར་བ་ཅིན་དབུས་ཕྱོགས་ཀྱི་ཁ་ཐུག་མས། ཀོང་པོ་ཟེར་བ་ཅིན་ཕར་ཤར་ཀོང་པོ་ཟེར་ཕར་ལས་མར་མོན་རྟ་དབང་དང་གཅིག་ཁར་ཐག་ཉེ་དྲགས་ཨིན་ཟེར་སླབ་མས་པ། ང་བཅས་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འཁྲུངས་ས་དེ་ཀོང་པོ་ལས་བརྒལ་ཀོང་པོ་ལས་འབད་དེ་འབད་དེ་སྨོ་ཤིག་ལགས། ད་ཨ་ནི་སྦེ་ཀོང་པོ་འདི་ཚུ་ང་བཅས་ར་ཧ་ལམ་ལོ་ཡང་ཏེ་ཡུདཔ་ཅིག་ང་བཅས་ནཱ་ད་ཅོག་ར་འཐད་སོང་ལོ་སླབ་ཐངས། དེ་བཟུམ་སྦེ་ཨ་ནི་ད་ལྟོ་ཧེ་མ་ང་བཅས་ནཱ་གཡུས་ཕ་ཟེར་མི་ཅིག་ཐོན་ཡོད་པ། ད་གཡུས་ཕ་རྒྱུན་ཆད་སོང་ནུག་པ། ཨ་ནི་ཕོརཔ་གཟུགས་ཆུང་སུ་རྣམ་ཅོ་ཆུང་ཀུ་སྦེ། ཨ་ནི་ཡར་བོད་ཀོང་པོ་ལས་མར་སྦེ་འོངམ་མས་པ། ཨ་ནི་མས། ད་སོན་འདི་ལགས། ཀོང་པོ་གི་འདི་ཚུ་ནང་ཕ་ཤ་ཟ་ཡི་ཟེར་མས་པ་ཏེ་ལགས། ད་ཨ་ནི་སྦེ་མས། ཏེ་ཧེ་མ་གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་ཡང་ཏེ་ཀོང་པོ་ལས་ཡར་བྱོན། ཏེ་ལྕགས་འདི་ཚུ་ཡང་གཏེར་བཞེས་ཀོང་པོ་ལས། ཀོང་པོ་གི་མི་འདི་ཚུ་ཧེ་མ་ཆོས་མ་དར་གྱི་ས་ཆ་བཟུམ་ཅིག་སྦེ་བརྩིཝ་ཨིན་པས། ད་ཨ་ནི་སྦེ་སྦེ་ཏེ་ད་དབུས་སྨྱོན་ཀུན་དགའ་བཟང་པོ་ཟེར། ད་ཨ་ནི་དབུས་སྨྱོན་ཀུན་དགའ་བཟང་པོ་ཟེར་མི་འདི་ཏེ་ང་བཅས་ར་འབའ་ར་བ་གི་སློབ་མའི་གི་ཐུ་བོ་འདི་ཁོ་ཨིན་པས། དེ་ལས་གཙང་སྨྱོན་ཧེ་རུ་ཀ་འདི་ཏེ་ང་བཅས་ར་རྗེ་བཙུན་མི་ལ་རས་པའི་གི་རྣམ་ཐར་ད་བསྡུ་སྒྲིག་མཛད་མི་ཨིན། དེ་ལས་ད་འབྲུག་སྨྱོན་འདི་ཀུན་དགའ་ལེགས་པ་འདི་ཏེ་མར་འོག་ལས་ཐོན། ཏེ་ད་ཀུན་མཁྱེན་ནང་ག་དེ་སྦེ་ཡོད་ག་མ་ཤེས། ཏེ་འབྲུག་སྨྱོན་ཀུན་དགའ་ལེགས་པ་འདི་ང་བཅས་ར་འབྲུག་ཆེན་ངག་དབང་ཆོས་རྒྱལ་གྱི་ཨ་ཞང་ཨ་ཁུ་ཕོརཔ་ཨིན་པས་ལགས། ཨ་ཁུ། ཏེ་ལ་ལུ་ཅིག་གིས་ཏེ་ངག་དབང་ཆོས་རྒྱལ་ཕོ་རྒནམ་འབྲུག་པ་ཀུན་ལེགས་ནོར་བཅུག་སྦེ་ཏེ་ཨ་ནི་སྦེ་བརྩི་མི་འདུག། ད་ཏེ་ང་བཅས་ར་ནཱ་གི་དེ་སྦེ་འགྱོ་འགྱོཝ་མས། ཏེ་དགུང་ལོ་ཨ་ཙི་ཙི་ཆོས་རྗེ་འབྲུག་པ་ཀུན་ལེགས་རྒས་པས་པ་ལགས། ད་ཨ་ནི་སྦེ་མས། ད་ཨ་ནི་འབདཝ་ད་ལུ་ཏེ་འབྲུག་པ་ཀུན་ལེགས་འདི་ཏེ་བླམ་རྗེ་ངག་དབང་ཆོས་རྒྱལ་གྱི་ཨ་ཁུ་ཨིན་པས་ལགས། ད་ཨ་ནི་སྦེ་སྦེ་ད་ཨ་ནི་འབདཝ་ད་ལུ་ད་གདན་ས་ནི་ད་དབུས་སྨྱོན་ཀུན་དགའ་བཟང་པོ་ལས་ཀྱང་ཏེ་ནཱ་ལས་མར་ཏེ་ད་འབའ་ར་བ་གི་ལུགས་ལེ་ཤ་ཆད་དེ་ཡོད། ཏེ་གདན་ས་འདི་དབོན་གྱི་ཁོ་རའི་གི་ཚ་བོ་འདི་ཚུ་གིས་བཟུང་སྟེ་གི་སྦེ་དེ་ལས་ཀྱང་གྲུབ་པའི་སྐྱེས་བུ་ཚད་མེད་པ་བྱུང་སྟེ་སྟོད་འབྲུག་གི་རྐང་འབའ་ར་བ་ཟེར། ད་ཨ་ནི་ལས་ད་གྲུབ་པའི་མཁས་གྲུབ་ཀྱི་སྐྱེས་བུ་བསམ་གྱིས་མི་ཁྱབ་པ་ལྷག་པར་དུ་ཏེ་གྲུབ་པ་ཐོབ་པའི་གི་གང་ཟག་ལེ་ཤ་ཐོན་ཏེ་ཏེ་སྟོད་འབྲུག་གི་ད་རྩ་བ་འདྲ་པོ་འདི་ཏེ་འབའ་ར་བ་གི་ཐུག་སྟེ་ཡར་སོངམ་ཨིན་ཟེར་མས་པ་ཨིན་མས། ཨ་ནི་སྦེ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཀུན་མཁྱེན་རིན་པོ་ཆེ་གིས་ཨ་ནི་སྦེ་ད་ང་བཅས་ར་དེ་སྦེ་བསྔགས་པ་མཛད་བཞག་ནུག་སྨོ། ད་སྟོད་འབྲུག་གི་རྐང་འབའ་ར་བ་ལ་ཐུག་ཟེར། ད་ལོག་སྟེ་ད་ཁོ་ར་སྐུ་ཚེ་སྨད་ཀྱི་ཏེ་འགྲོ་དོན་འདི་ཏེ་ཕར་སྤ་རོ་གི་ཁ་ཐུག་ལུ་ཏེ་ད་རེས་ནངས་པ་འབྲང་རྒྱས་དགོན་པ་ཟེར་ཏེ་ཧེ་མ་འབད་བ་ཅིན་སྟག་ཚང་བླམ་འདི་ཚུ་གི་བཞུགས་གནས་ཨིན། རྩ་བ་ཏེ་ད་རེས་ནངས་པ་ང་བཅས་ར་ཏེ་རྡོར་སློབ་སྐུ་བགྲེས་ ཏེ་ངག་དབང་བསྟན་འཛིན་རིན་པོ་ཆེ་ཕར་བཞུགས་ཏེ་གི་སྦེ་ཏེ་བཀའ་ཆོས་ཞུ་མི་ལེ་ཤ་འོང་ནི་འདུག། ཏེ་ལྷ་ཁང་འདི་ཚུ་ཡང་ཏེ་ང་བཅས་ཏེ་མཇལ་བར་ལྷོད་མ་ཚུགས་ལགས། ཐག་ཐུང་ནི་འདི་གིས་འབྲས་སྤུངས་ཉམས་བཅོས་འདི་ཚུ་མ་བཏུབ་བཏུབ་སྦེ་མཛད་གནང་གནང་བའི་ལོ་རྒྱུས་འདུག་ལགས། ཏེ་ཧེ་མ་འདི་འབྲང་རྒྱས་དགོན་པ་གི་ལྷ་ཁང་འདི་ཡོདཔ་ཅིག་ཧ་ལམ་རམ་ཚ་ཚ་གུ་ར་ལྷོད་ཟེར་ང་བཅས་ཨ་ལུ་ཅིག་སྦེ་སྤ་རོ་རྫོང་ནང་སྡོདཔ་ད་ཡར་འགྱོ་ནི་ཡོད་པ་འབྲང་རྒྱས་དགོན་པ། ད་ཨ་ནི་གུ་འདི་ཡོདཔ་ཅིག་ལྷ་ཁང་རོགས་ཁོ་ཅིག་ར་མས། དེ་གུ་འདི་གནམ་མེད་ས་མེད་ག་ཨིན་གོ་ཡང་མི་ཤེས་པས། ད་ཨ་ནི་སྦེ་སྦེ་ཏེ་ད་དགུང་ལོ་83བཞུགས་ནུག་ལགས། ད་དགུང་ལོ་རིང་ཤོས་ཨིན་མས་ད། ཏེ་83གནམ་ལོ་འབད་བ་ཅིན་ལྕགས་ལོ་རབ་བྱུང་འདི་ལྔ་པའི་ནང་ར་འོང་ནི་འོང་ནི་མས། ཏེ་སྤྱི་ལོ་འབད་བ་ཅིན་1391། ད་དུས་རབས་14པའི་ནང་འཁྲུངས། 14པའི་ནང་ར་དགོངས་པ་རྫོགས་སོ་ནུག་པ་ཏེ། ད་ཨ་ནི་འབདཝ་ད་ལུ་ད་ཟླཝ་དང་པའི་གི་ཆོ་འཕྲུལ་གྱི་ཟླཝ་གི་ཚེས་4ལུ་ཏེ་ཕར་འབྲང་རྒྱས་དགོན་པ་ལུ་བཀའ་ཆོས་གསུངས་ཏེ་གི་སྦེ་དེ་ལས་ཏེ་རི་ཆོས་ཀྱི་སྐབས་ལུ་ཏེ་བར་དོ་གི་འདི་ཚུ་གསུངས་སྦེ་སྦེ་བར་དོ་གི་སྐོར་གསུངས་མི་གི་སྐབས་སུ་ལུ་ཏེ་འོད་གསལ་མ་བུ་གཅིག་ཏུ་འདྲེས་ཏེ་གི་སྦེ་འཆི་བ་ཆོས་སྐུ་གི་ཞིང་ཁམས་ལ་སངས་རྒྱས་པའི་གི་ད་ཨ་ནི་ཅིག་ཡོད་དོ་མས། ཚིག་གི་འཕྲོ། ད་རྒྱས་སོ་ཞེས་པའི་གི་ཆོས་མཚམས་ཏེ་ཆོས་མཚམས་ཨ་ནི་གུ་བཞག་སྦེ་སྦེ། ད་ཆོས་མཚམས་ཨ་ནཱ་བཞག་པའི་ཚེ་ཚེས་4གི་ཚེ། ད་ཨ་ནི་ལས་སྐུ་ལུ་སྙུང་གཞི་ག་ནི་ཡང་མེད་པར་ཏེ་ཚེས་5འི་ཚེ་དྲོ་པ་ཐོ་རངས་ལས་དེ་ལས་ཟླཝ་དང་པའི་གི་ཚེས་5འི་ཚེ་དྲོ་པ་ཏེ་ཐོ་རངས་ལས་ཏེ་ད་ང་བཅས་ར་ལྷ་ཡི་རོལ་མོ་གི་སྒྲ་དང་བཅས་ཏེ་གི་སྦེ་ཏེ་ད་སྒྲ་འདི་ཚུ་ཡང་ཀུན་གྱིས་ཐོས་ཏེ་གི་སྦེ་ཏེ་ངོ་མཚར་བའི་རྟགས་དང་བཅས་ཏེ་གི་སྦེ་ཏེ་ཡར་ཞི་བ་ཆོས་ཀྱི་དབྱིངས་སུ་ལུ་དེ་སྦེ་གཤེགས་གཤེགསཔ་ཨིན་ཟེར། དུས་རབས་14པའི་ནང་ཨིན་མས་སྨ་རེ་ལགས། ད་དུས་རབས་14ལས་ཏེ་15 16 17ཟེརཝ་ད་ལུ་ཏེ་ཡུདཔ་ཅིག་ལོ་300དེ་ཅིག་གི་རྗེས་ལས་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་བྱོན་བྱོནམ་ཨིན། ད་ཨ་ནི་འབདཝ་ད་ལུ་འབའ་ར་བ་ཁོ་ར་གནམ་མེད་ས་མེད་མཁས་གྲུབ་གཉིས་ལྡན་བསམ་གྱིས་མི་ཁྱབ་པ་ལྷག་པར་དུ་སྟོད་འབྲུག་གི་ནང་ལུ་ཏེ་བཀའ་དྲིན་ཆེན་པོ་ཅིག་ཨིན་པ་དེ་ང་བཅས་ཀྱིས་ཤེས་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཆོས་ལས་བརྟེན་པའི་གི་སྡིག་པ་རླབས་པོ་ཆེ། ཏེ་ཁམས་གསུམ་སེམས་ཅན་བསད་ལས་སྡིག་ཆེ་བ། བྱང་ཆུབ་སེམས་དཔའ་རྣམས་ལ་སྐུར་པ་བཏབ་ཟེར་མི་འདི་ཨ་ནཱ་ལུ་འོང་ནི་མེན་ན། ད་ཨ་ནི་ང་བཅས་ར་ལོ་རྒྱུས་འདི་ཚུ་བཤད་པའི་གི་གནས་སྐབས་ནང་ལུ་ཏེ་ཨ་ཙི་ཙི་ཆོས་དང་འབྲེལ་བའི་གི་ལོ་རྒྱུས་འདི་ཚུ་ལུ་ཏེ་གསེར་ལས་མ་ཆུ་བ་ཞིནམ་ད། ད་ང་བཅས་ར་ཕྱོགས་ཞེན་གྱིས་མ་བཅིངས་པ་ཞིནམ་ད་བཤད་དགོཔ་འདི་ཁག་ཆེ་བས་ལགས། ད་ཨ་ནི་བཤད་མི་གིས་ར་ཕྱོགས་ཞེན་དང་དེ་ཚུ་གིས་བཤད་ཨ་ནི་རོགས་མ་ཉན་མི་འདི་ལྟ་བ་ཨིན། ང་བཅས་ཀྱིས་བཤད་མི་འདི་གིས་ར་ཨ་ནི་སྦེ་སླབ་དེས་ཟེར་གོ་ལས། ཏེ་དེ་གུ་ལུ་གཞི་བཞག་འགྱོ་ནི་མས་སྨོ་ལགས། ད་ཨ་ནི་འདི་ཚུ་ཏེ་ང་བཅས་ར་གོ་བ་གོ་ནོར་མ་ཐེབས་ནི་གི་དོན་དག་ལུ་ང་གིས་ད་ལྟོ་ང་ར་གིས་གནམ་མེད་ས་མེད་རྒྱ་ཆེན་པོ་འདི་མི་ཤེས་ལགས། ཏེ་རྩ་རླུང་བསལ་ཏེ་གི་སྦེ་ཏེ་ཕར་ཚུར་རྩ་རླུང་ལེགས་ཤོམ་སྦེ་བསལ་དགོ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་སྨོ་ཤིག་ལགས། ད་ཨ་ནི་སྦེ་སྦེ་ད་དེ་ལས་ད་ནཱ་ལས་མར་གྲུབ་ཐོབ་ཨོ་རྒྱན་པ་གིས་འདི་ད་ཁོ་ར་སོ་སོ་སྦེ་བཤད་དགོ་ནི་མས་ལགས། ཁོ་གིས་འདི་ད་རུང་ད་རེས་ཀྱི་ནང་བཤད་པ་ཅིན་དེ་ལས་མགུ་ད་རེས་ནང་བཅུག་མཇུག་ལོག་ཤུལ་ཤུལ་འབདཝ་ད་ཨ་ཙི་ཙི་ཧིང་སངས་ས་མི་འོང་མས། ད་ནངས་པ་གནངས་ཚེ་གི་ཆོས་ཐུན་ནང་ལུ་ད་ནངས་པ་དུས་ཚོད་ཡོད་པ་ཅིན་ནངས་པ་ར་བཤད་འོང་ལགས། ང་གིས་ད་གྲུབ་ཐོབ་ཨོ་རྒྱན་པ་གིས་འདི་ཨ་ནཱ་སྦེ་བཤད་ད་གེ་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ང་བཅས་ར་རྒྱལ་མཚན་དཔལ་བཟང་། ཏེ་རྒྱལ་མཚན་དཔལ་བཟང་གི་སློབ་མ་ད་ལྟོ་གཙང་སྨྱོན་ཏེ་ང་བཅས་ར་དབུས་སྨྱོན་ཀུན་དགའ་བཟང་པོ་ཟེར་མི་འདི་འདུག་པ་སྨོ། ད་ཨ་ནི་དྲི་མེད་ཤེལ་དཀར་ནང་ལུ་འདུག་ལགས། ཏེ་འབའ་ར་ཡི་དངོས་སློབ་ཏེ་ད་དབུས་སྨྱོན་ཀུན་དགའ་བཟང་པོ་ཟེར་མི་འདི་ཏེ་ད་འབའ་ར་ཡི་དངོས་སློབ་རས་ཆེན་བརྩོན་འགྲུས་དར་པོ་ལ་ཆུ་བོ་རི་པ་ཀུན་དགའ་རྣམ་རྒྱལ་དེའི་སློབ་མ་དབུས་སྨྱོན། ད་ཨ་ནི་འབའ་ར་ཡི་དངོས་སློབ་མེན་མེན་མེན། དབུས་སྨྱོན་ཀུན་དགའ་བཟང་པོ་འདི་དེ་ལས་འབའ་ར་ཡི་ཡང་སློབ་ཨིན་པས། ད་ནཱ་ཀུན་མཁྱེན་གྱི་ནང་རུང་ཡང་སློབ་མི་འཛོལ་བ་ཞེས་པ་ལས་ཆད་ནས་དེ་ལས་འགྲོ་ཡུལ་ཀོང་པོ་གསུམ་སུ་དར་ཟེརཝ་ད་ལུ་ཨིན་པས། ཡང་སློབ་མེན། དབུས་སྨྱོན་ཀུན་དགའ་བཟང་པོ་ལས་ཀྱང་མང་དུ་ཆད་ཟེར་སྐབས་སུ་ཡང་དངོས་སློབ་ཨིན་མི་ལོ་རྒྱུས་མ་གསུངས་མས་པ་ཏེ། ད་ཨ་ནི་འབདཝ་ད་ལུ་ད་དབུས་སྨྱོན་ཀུན་དགའ་བཟང་པོ་ཟེར་མི་འདི་མ་པ་ད་ཨ་ནི་ཁོ་གི་སྐབས་ཁོ་ཡང་གནམ་མེད་ས་མེད་སྐད་གྲགས་ཅན་ཅིག་ཨིན་མས་པ། ཏེ་ཁོ་གི་སྐབས་ལུ་དེ་ལས་ཏེ་འབའ་ར་ཡི་དངོས་སློབ་རས་ཆེན་བརྩོན་འགྲུས་དར་པོ་ལ་ཆུ་བོ་རི་པ་ཀུན་དགའ་རྣམ་རྒྱལ་ཟེར། ད་ཨ་ནི་འབའ་ར་ཁོ་ར་གི་དངོས་སློབ་ཏེ་རས་ཆེན་བརྩོན་འགྲུས་དར་པོ་ཟེར་མི་འདི་ཨིན་མས། ཨིན་མས། ད་ལྟོ་ནཱ་ཀུན་མཁྱེན་གྱི་ནང་ལུ་འདི་རས་ཆེན་བརྩོན་འགྲུས་དར་པོ་གི་ལོ་རྒྱུས་མ་གསུངས་མས། ད་ཨ་ནི་རས་ཆེན་བརྩོན་འགྲུས་དར་པོ་ཟེར་མི་འདི་སྦེ། རས་ཆེན་བརྩོན་འགྲུས་དར་པོ་གི་སློབ་མ་ཆུ་བོ་རི་པ་ཀུན་དགའ་རྣམ་རྒྱལ། ད་ཨ་ནི་དེ་གི་སློབ་མ་ད་ཨ་ནི་ཆུ་བོ་རི་པ་ཀུན་དགའ་རྣམ་རྒྱལ་གྱི་སློབ་མ་ཏེ་དབུས་སྨྱོན་ཀུན་དགའ་བཟང་པོ་ཟེར་མི་འདི་བྱུང་བྱུངམ་ཨིན་ཟེར། ད་ཨ་ནི་དབུས་སྨྱོན་ཀུན་དགའ་བཟང་པོ་ཟེར་མི་འདི་ཏེ་ད་འཁྲུངས་ས་འདི་འབད་བ་ཅིན་ཏེ་གངས་རི་འོ་དེ་གུང་རྒྱལ་གྱི་ཉེ་ལོགས་ད་བོད་ལུ་མས། འབྲང་ཡུལ་ཡུལ་ཁ་ཡི་ས་ཆ་འོད་བཟང་གྲོང་ཟེར་མི་ནང་ལུ་ཡབ་ཉང་འོད་བཟང་སྲས་དཀར་དང་ཡུམ་སྦོ་མོ་གཉིས་ཀྱི་སྲས་ལུ་ཏེ་རབ་བྱུང་འབད་བ་ཅིན་རབ་བྱུང་བརྒྱད་པ་ཨིན་མས། ཨིན་པས། ཏེ་བར་ན་རབ་བྱུང་གསུམ་དེ་ཅིག་འདུག་པ་ཏེ་ཨིན་མས། འབའ་ར་བ་རབ་བྱུང་ལྔ་པ་ནང་ཨིན་པས། དེ་ལས་ཁོང་རབ་བྱུང་བརྒྱད་པ་ནང་ཨིན་པས། ད་ཨ་ནི་འབདཝ་ད་ལུ་སྤྱི་ལོ་འབད་བ་ཅིན་1458ཟེརཝ་ད་ལུ་ད་ཁོང་དུས་རབས་15པའི་ནང་ཨིན་མས་པ་ཏེ། ད་འབའ་ར་བ་དུས་རབས་14པའི་ནང་ཨིན་མས། ལོ་ལུ་ཏེ་སྐུ་འཁྲུངས་འཁྲུངསམ་ཨིན་ཟེར། ད་སྐུ་ཆུང་ངུ་སྦེ་བཞུགས་པའི་གི་སྐབས་གུ་ལས་ར་ཏེ་ད་གཞན་དང་མ་འདྲ་བ་ཏེ་ད་ཁོ་རའི་གི་གནས་ཡི་གི་གནས་ད་ཨ་ནི་འདི་ཚུ་གསལ་སྣང་ནང་ལུ་མཐོང་སྟེ་གི་སྦེ་ཏེ་ད་ལ་ལུ་ཅིག་གིས་ཝའི་ད་ཁོ་ད་ཨ་ནི་གནས་ཡི་གི་གསལ་སྣང་འདི་ཚུ་ ཏེ་ད་གཟིགས་ཏེ་འབདཝ་ད་ལུ་དེ་ལས་ཏེ་ནི་འདྲཝ་མ་འདྲཝ་ང་བཅས་ར་ཆོས་ཐོག་བཟུམ་སྦེ་འབད་དོ་འོང་ནི་མས། ད་ཨ་ནི་འབདཝ་ད་ལུ་ཏེ་ད་ལ་ལུ་ཅིག་གིས་ཁོ་གི་ཁ་ལུ་ད་དམྱལ་བ་གི་ལོ་རྒྱུས་འདི་ཚུ་སླབ་འདས་ལོངམ་བཟུམ་སྦེ་ཨ་ནི་སྦེ་འབད་དོ་འོང་ནི་མས། ད་ཨ་ནི་སྦེ་འབད་བའི་སྐབས་དེ་ལུ་ཏེ་ལ་ལུ་ཅིག་གིས་ཨ་ད་ཁོ་གདོན་གྱི་བླམ་འདི་ཨིན་མས་ལོ། རྒྱལ་འགོང་ཤུ་ཤུ་ཨིན་མས་ལོ་ཟེར་ཨིན་མས། ད་ཨ་ནི་བཟུམ་མའི་བླ་མའི་ཐོན་ཐོནམ་མས་ལགས། ཉན་ཤེས་ཀྱི་རྒྱུད་ཀྱི་ཨུ་དུམ་པ། ད་དེ་ལས་ཏེ་ཨ་ནི་འདི་ཚུ་གི་སྐབས་ལུ་ཏེ་ཁོ་ར་ཁྲེ་ཁྲེ་ར་ད་ཨ་ནི་དམྱལ་བ་གི་ཏེ་ད་མཐོང་སྣང་འདི་ཚུ་བྱུང་། ཨ་ནི་བཟུམ་སྦེ་འབད་ནི་འདི་གིས་ད་ང་བཅས་འབད་ནི་ཏེ་གནམ་མེད་ས་མེད་སེམས་རྩ་ར་ཚེ་རིང་ཐལ། ད་ཨ་ནི་སྦེ་ཆོས་ཐོག་བཟུམ་སྦེ་ཏེ་སྨྱོན་སྨྱོན་ཟེར་མི་འདི་ར་ཨ་ནི་འགྱོ་འགྱོཝ་འོང་ནི་མས་པ། ཏེ་ཁྲེ་ཁྲེ་སྐབས་སུ་ར་མགུ་སྤུར་འདི་གིས་སྦེ་ཏེ་ཨ་ནི་སྦེ་བཞུགས་པའི་ཟེར་ལོ་རྒྱུས་མས། ཏེ་ག་དང་གཅིག་ཁར་མ་མཐུན་ཨིན་མས། ག་དང་མ་འགྲིག། ཨ་ནི་སྦེ་ཨ་ལུ་ཆུང་ཀུ་ཅིག་སྦེ་སྡོད་པའི་སྒང་ལས་ཏེ་ད་ཆུང་ཀུ་ཅིག་སྦེ་སྡོད་པའི་སྐབས་ལུ་ར་ཨ་ལུ་ཆ་རོགས་ག་དང་གཅིག་ཁར་ཁོ་ལྟ་བ་མ་མཐུན། སྤྱོད་པ་མ་མཐུན། འབད་བཞག་མ་མཐུན། མནོ་བསམ་མ་མཐུན་སྦེ་ཡོད་དོ་མས། འདི་ནི་སུ་དང་ཡང་མི་མཐུན་པས་ཟེར། ད་ཁོ་གི་མིང་ར་སུ་མི་འདོད་ཟེར། ཏེ་ག་དང་མ་འགྲིག་པར་ཏེ་སྡོད་མི་ཅིག་འབདཝ་ལས་བརྟེན་ཏེ་སུ་མི་འདོད་ཟེར་ཏེ་དེ་སྦེ་བཏགས་སྦེ་སྦེ་ཏེ་ཨ་ནི་སྦེ་ཡོད་པས་ཟེར། ད་དགུང་ལོ་དབྱིག་གཉེན་ཀུན་དགའ་བཟང་པོ་གི་ལོ་རྒྱུས་སྨ་རེ་ལགས། ད་དགུང་ལོ་ལྔ་དང་དྲུག་ཙམ་ལས་ར་ཏེ་ད་དགེ་ཕྲུག་ཆོས་རྗེ་གི་དངོས་སློབ་ཡོན་སྒོམ་ཟེར་མི་འདི་ལས་ཏེ་ང་བཅས་ར་རི་ཆོས་ཡོན་ཏན་ཀུན་འབྱུང་ད་རྒྱལ་བ་ཡང་དགོན་པའི་རི་ཆོས་འདི་ཚུ་གསན། སྐུ་ན་ཕྲ་མོ་སྦེ་ལོ་ཆུང་ཀུ་ཅིག་སྦེ་བཞུགས་པའི་སྒང་ལས་ཏེ་ཡུམ་དགོངས་པ་རྫོགས་སོ་ནུག། ཡུམ་དགོངས་པ་རྫོགས། དེ་ལས་ཁོ་རའི་གི་ཡབ་དང་དེ་ལས་སྤུན་ཆ་འདི་ཚུ་གིས་ད་གཅིག་ཁར་དེ་ལས་ཁྲལ་འུ་ལག་འདི་ཚུ་འཇལ་ཏེ་གི་སྦེ་ཏེ་འུ་བ་གནམ་མེད་ས་མེད་རྒྱས། ད་ཨ་ནི་སྦེ་འབད་ཡི་ཟེར་མས། དཀའཝ་སྤྱད་དེ་གི་སྦེ་ཆུང་ཀུ་སྦེ་བཞུགས་པའི་སྐབས་ལུ། ད་ཨ་ནཱ་ལས་ཏེ་འཁོར་བ་ལུ་ཏེ་ང་བཅས་ར་ཐུགས་སྐྱོ་སྟེ་གི་སྦེ་ད་ང་བཅས་ར་ངེས་འབྱུང་ཟེར་མི་འདི་ད་ཨ་ནེམ་ཅིག་ལུ་བརྟེན་ཏེ་སྐྱེ་དགོ་པས་སྨོ། ད་ངེས་འབྱུང་ཟེར་མི་འདི་སྐྱེ་ས་གི་གཞི་ཅིག་དགོ་པས། ད་ཨ་ནི་སྦེ་འཁོར་བ་ལུ་ཐུགས་སྐྱོ་སྟེ་གི་སྦེ་ཏེ་དགུང་ལོ་16་ལུ་ཏེ་གཞན་གྱི་ད་ལ་ཙ་རི་ཁྲོད་ཟེར་ཏེ་མི་ཆ་རོགས་གཞན་དང་གཅིག་ཁར་འགྱོ་མི་དང་གཅིག་ཁར་ཏེ་ཙ་རི་ཁ་ཐུག་བྱོག་འགྱོ་འགྱོཝ་ཨིན་ཟེར། ཏེ་ཙ་རི་བྱོག་འགྱོ་སྟེ་གི་སྦེ་དེ་རིང་ཨ་ནི་ཙ་རི་ལུ་གྲུབ་ཆེན་ཆུ་བོ་རི་པ་ཀུན་དགའ་རྣམ་རྒྱལ་ཟེར་ད་ཅི་གུ་ལས་ཐོན་ཡོདཔ་སྨོ། ཨ་ནི་དང་གཅིག་ཁར་མཇལ་ཏེ་གི་སྦེ་ཏེ་དགེ་བསྙེན་དང་བར་མ་རབ་བྱུང་སྒྲུབ། དགེ་བསྙེན་གྱི་སྡོམ་པ་བར་མ་རབ་བྱུང་ཟེར་མི་འདི་ང་བཅས་ར་དགེ་ཚུལ་གྱི་སྡོམ་པ་ཏེ་མ་ཞུ་ཅིག་གི་ཧེ་མ་ལུ་ད་རུང་སྡོམ་པ་ཅིག་ཞུ་ནི་འདུག་པ། ད་ཨ་ནི་མས་བར་མ་རབ་བྱུང་ཟེར་མི་འདི། ད་ཨ་ནི་གི་སྐབས་ལུ་མཚན་ཀུན་དགའ་བཟང་པོ་ཟེར་ཏེ་དེ་སྦེ་སོ་སོ་ཨིན་པས། ད་ཨ་ནི་ག་ཅི་ལོ་ཆུ་བོ་རི་པ་ཀུན་དགའ་རྣམ་རྒྱལ་ཟེར་མི་འདི་ཏེ་ལོ་གསུམ་ཟེར་མི་འདི་ལུས་དང་གྲིབ་མ་བཞིན་དུ་སྦེ་སྐུ་དང་གྲིབ་མ་བཞིན་དུ་སྦེ་འབྲལ་བ་མེད་པར་བསྟེན་ཏེ་གི་སྦེ་ཏེ་དང་པ་ར་ཏེ་ད་བྱང་ཆུབ་སེམས་ཀྱི་སྡོམ་པ་ཞུ། དེ་ལས་ཏེ་མར་ལས་ཡར་དབང་རིམ་པ་བཞིན་དུ་ང་བཅས་ར་དབང་འདི་ཚུ་ཡང་དེ་ལས་ཏེ་བུམ་དབང་ལས་འགོ་བཙུགས་ཏེ་གི་སྦེ་ཏེ་དང་པ་བུམ་དབང་ཞུ། བུམ་དབང་གིས་རྒྱུད་སྦྱང་། དེ་གི་ཉམས་ལེན་འབད། ཏེ་ད་རེས་ནངས་པ་དབང་བཞི་སྟན་ཐོག་གཅིག་ཏུ་འབད་མི་འདི་ཚུ་ད་རུང་གང་ཟག་ཅིག་ཅར་བ་གི་ལུགས་ཨིན་མས་པ། གཞན་ང་བཅས་ར་གང་ཟག་ཐ་མལ་པ་འབད་བ་ཅིན་ཏེ་དང་པ་ར་བུམ་དབང་གིས་རྒྱུད་སྦྱང་། བུམ་དབང་གི་ཉམས་ལེན་མཐར་ཕྱིན། ད་ཨ་ནི་ལས་སྦེ་ཏེ་ཡར་གསང་དབང་། དབང་ཟེར་མི་འདི་ཚུ་ཡང་ང་བཅས་ཉམས་ལེན་གྱི་རིམ་པ་བཟུམ་ཅིག། དང་པ་ར་དབང་འདི་ཞུ། ཨ་ནི་ཉམས་ལེན་འདི་འབད་ཐག་ཆོད་པའི་གི་དབང་བསྐུར་ཨིན་མས། དེ་གི་བརྡ་དབང་འདི་ཚུ་སྤྲོད། ཏེ་ད་དབང་ཟེར་མི་འདི་ཏེ་སྔ་མའི་དབང་ཡི་ཡེ་ཤེས་འདི་ཐབས་ལྡན་དབང་ཡི་དབང་ཞེས་བྱ་ཟེར། ཧེ་མ་རང་གི་རྒྱུད་ལུ་ཏེ་མ་ཐོབ་པའི་གི་ཡེ་ཤེས་གསར་དུ་སྐྱེས་པ་ཅིག་ལུ་དབང་ཟེར་ཨིན་མས། ཨ་བྷི་ཥིཉྩ་ཟེར་བའི་གི་སྒྲ་ལས་དྲངས་པ་ཅིན་ཏེ་གཏོར་བ་དང་ཀློག་པ། གཏོར་དང་བླུགས་པ་ཞེས་བྱ་སྟེ། དབང་བསྐུར་ཞེས་སུ་བརྗོད་པ་ཡིན་ཟེར། བརྟག་གཉིས་ནང་ལས་ཏེ་ད་རང་གི་རྒྱུད་ལུ་ཡོད་པའི་གི་ད་སྒྲིབ་པ་ཕར་གཏོར་ནི། ཏེ་ད་དགའ་བ་བཞིའི་གི་ཡེ་ཤེས་རྒྱུད་ལུ་བླུགས་པ་ལུ་ཏེ་གཏོར་བླུགས་ཟེར། ཏེ་ད་ཨ་བྷི་ཥིཉྩ་ཟེར་ད་ཨ་ནི་སྦེ་བཤདཔ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་དབང་གིས་རྒྱུད་སྨིན་ཟེར་མི་འདི་ཨ་ནི་ཏེ་ང་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་དབང་ཏེ་ག་ཨིན་ཀུན་ཡང་མི་ཤེས། མང་ཤོས་ཞུ་མི་ཤེས་གི་ཨིན་མས། ཞུ་ཚརཝ་ད་དབང་གི་དམ་ཚིག་ཟེར་གསུང་ནི་མེད། དབང་ཨ་ནི་ཐོབ་ཅི་ཟེར་མི་ཅིག་ཡོད་པ་ཅིན་བཏུབ་པས་ཨིན་མས། ད་འབད་ཨ་ནི་ཐོབ་ཅི་སྨ་རེ་ཟེར། ད་ཨ་ནི་ཐོབ་ཚརཝ་ད་ལུ་ག་ཅི་འབད་དགོཔ་ཨིན་ན་ག་ནི་ཡང་མེད་པ་ཏེ་ཨིན་མས། ད་བདེ་མཆོག་གི་དབང་ཐོབ་ཅི་ཟེར་སླབ། ད་བདེ་མཆོག་གི་དབང་ནང་ལུ་ག་ཅི་ར་འདུག། ཏེ་དབང་ཞུ་ཚརཝ་ད་ལུ་དབང་གི་དམ་ཚིག་ག་ཅི་བསྲུང་དགོ་པས་ཟེར་བ་ཅིན་ག་གིས་མི་ཤེས་པ་ཏེ། ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ང་བཅས་ར་སྡོམ་གསུམ་རྒྱན་གྱི་སྔགས་སྡོམ་ནང་ལུ་གསུངས་དོ་བཟུམ་སྦེ་ཏེ་དབང་གི་མུ་བཞི། ད་ཨ་ནི་འདི་ཚུ་རྩིས་ཏེ་གི་སྦེ་ད་དབང་ཟེར་མི་འདི་ཏེ་ད་ཞུ་ནི་ཞུ་དགོ་པས་ལགས། དེ་འབདཝ་ད་ལུ་རང་གི་རྒྱུད་ཚོད་དང་བསྟུན་ཏེ་གི་སྦེ་ཨིན་མས། ཏེ་ཞུ། ད་ཨ་ནི་དང་བསྟུན་ཏེ་སྦེ་གི་ཉམས་ལེན་འབད་དེ་གི་འགྱོ་བ་ཅིན་དེ་ལས་ཏེ་དབང་འོག་མ་གསུམ་གོང་མ་ཟེར། ད་དང་པ་ར་དབང་འོག་མ་བུམ་དབང་། དེ་ལས་དབང་གོང་མ་གཉིས་ཟེརཝ་ད་གསང་དབང་དང་དེ་ལས་ཤེས་རབ་ཡེ་ཤེས། དེ་ལས་ཡང་མཐར་ཐུག་ཏེ་ཚིག་དབང་རིན་པོ་ཆེ་ཟེར་མི་འདི་གུ་ལྷོད་པའི་སྒང་ལས་འདི་ཏེ་དེ་ནང་ལུ་བུམ་པ་རྫས་ཐོད་པ་ཏེ་ག་ཚད་རྫས་མེད་པར་ཏེ་གཙོ་བོ་རང་བྱུང་ལྷན་ཅིག་སྐྱེས་པའི་ཡེ་ཤེས་འདི་ཏེ་བླ་མ་གིས་ཡར་ལས་མར་ཏེ་བརྡ་དང་ཚིག་གི་སྒོ་ནས་སྤྲོད་དུ་མེད་པར་ཏེ་ད་རིག་འཛིན་ཏེ་ང་བཅས་ར་ཧ་ལམ་ཏེ་རྒྱལ་བ་དགོངས་པའི་གི་བརྒྱུད་པ་ས་སུ་ཅིག་སྦེ་ཏེ་འགྱོ་དགོ་པའི་ལོ་རྒྱུས་མེད་པར་དེ་ནང་ལུ་ད་དེ་ནང་ལས་ཏེ་ཕར་གནམ་མེད་ས་མེད་ ཏེ་མཚོན་བྱ་ཚིག་གི་སྒོ་ནས་བརྡ་དང་རྟགས་ཀྱི་སྒོ་ནས་བསྟན་དུ་གང་ཡང་མེད་པ། ཏེ་མར་བུམ་དབང་གི་སྐབས་སུ་འབད་བ་ཅིན་ཏེ་རྒྱལ་བ་རིགས་ལྔ་ལ་སོགས་པ་ཏེ་རང་རང་སོ་སོ་གི་དབང་གི་ཉམས་ལེན་ཏེ་དེ་ཚུ་རིམ་པ་བཞིན་དུ་འབད་དེ་གི་སྦེ་ཏེ་འགྱོ་ནི་འདུག། ཏེ་དེ་ནང་ལུ་ཏེ་རྒྱལ་བ་རིགས་ལྔ་ཡི་གི་ལུགས་ཀྱི་ཏེ་དབང་གི་རྫས་ཕྱག་མཚན་དེ་དག་སོ་སོ་གི་རྡོ་རྗེ་རིགས་ཀྱི་དམ་ཚིག་ལོ། རིན་ཆེན་རིགས་ཀྱི་དམ་ཚིག་ལོ་ཟེར་དམ་ཚིག་མ་འདྲཝ་སྣ་ཁ་མ་འདྲཝ་ཨ་ནི་སྦེ་སྨོ། ད་གང་ལྟར་ཡང་ད་ད་ལྟོ་ནཱ་དུམ་གསུམ་བཤདཔ་འདི་མེན་མས། ད་ནཱ་ལས་མར་འགྱོ་ཡི་ལོ། ཏེ་དབང་གིས་རྒྱུད་སྨིན་པར་བྱེད་དགོ་ཟེར་མི་འདི་ཨ་ནི་མས་པ་ཏེ་ཨིན་མས། དབང་གིས་རྒྱུད་སྨིན། རྒྱུད་མ་སྨིན་པ་སྨིན་པར་བྱེད་པ་དབང་དང་སྨིན་པ་རྣམས་གྲོལ་བར་བྱེད་པའི་ཁྲིད་ཟེར། ད་ཨ་ནི་སྦེ་འགྱོཝ་མས་པ། ད་ཨ་ནི་སྦེ་མས་ལགས། ད་ཨ་ནི་སྦེ་འབད། དེ་ལས་ཏེ་སྐྱེས་མཆོག་ད་ཨ་ནི་གི་བླམ་འདི་གི་ཞབས་ས་ལས་དེ་ལས་ཏེ་ང་བཅས་ར་སྐྱེས་མཆོག་འབའ་ར་བ་ལས་བརྒྱུད་པའི་གི་ཕྱག་ཆེན་དང་ཆོས་དྲུག་གི་ཉམས་ཁྲིད། དེ་བཟུམ་སྦེ་གྲུབ་ཐོབ་ཨོ་རྒྱན་པ་ལས་མར་བརྒྱུད་པའི་གི་ད་ཨོ་རྒྱན་གྱི་རྡོ་རྗེ་གསུམ་གྱི་བསྙེན་སྒྲུབ། བཀའ་བརྒྱུད་གོང་མ་རྣམས་ཀྱི་ཁྲིད་ལུང་བསམ་གྱིས་མི་ཁྱབ་པ་ཅིག། ད་ཨ་ནི་ཆུ་བོ་རི་པ་ཀུན་དགའ་རྣམ་རྒྱལ། ཆུ་བོ་རི་པ་ཀུན་དགའ་རྣམ་རྒྱལ་ཟེར་མི་འདི་གི་ཞབས་ས་ལས་ཞུ་ཡི་ཟེར་མས་པ་ལགས། ད་ཨ་ནི་སྦེ་འབད་དེ་གི་སྦེ་ཏེ་བླ་མ་གིས་ཏེ་ཐུགས་བརྩེ་བའི་སྒོ་ནས་རྗེས་སུ་འཛིན་གནང་། ཏེ་སྔོན་འགྲོ་ལས་ཡར་སྦེ་འགོ་བཙུགས་ཏེ་ཏེ་ཡང་རྗེས་ཀྱི་བྱ་བ་ཚུན་ཚོད་ཀྱི་ནང་འཁོད་ལུ་ནན་ཏན་སྦེ་མཛད་དེ་ག་ཅི་ར་འབད་རུང་ཨ་རུ་རུ་ཐབས་ཐོབ་མིང་ཙམ་ཐོབ་ཙམ་སྦེ་མེན་པར་ཏེ་ཐབས་གྲོལ་གྱི་ལམ་ལུ་མངའ་བརྙེས་བརྙེསཔ་ཨིན། ཐབས་གྲོལ་ཟེར་བ་ཅིན་ཏེ་ད་ཐབས་འོག་སྒོ་ཏེ་ང་བཅས་ར་བདེ་ཆེན་གྱི་ལམ་ལུ་བརྟེན་ཏེ་གི་སྦེ་དེ་ལས་ཏེ་གྲོལ་འགྱོ་མི་ཅིག། ཡང་ན་སྟེང་སྒོ་རྣམ་གྲོལ་གྱི་ལམ་ལུ་བརྟེན་ཏེ་བྱུང་། ཏེ་ད་འབདཝ་ད་ལུ་ཏེ་ཐབས་ལམ་དང་གྲོལ་ལམ་ཟེར་གཉིས་འགྱོ་དགོ་ལགས། ཐབས་ལམ་ཟེར་མི་འདི་གཙོ་བོ་རྩ་རླུང་ཐིག་ལེ་གི་སྒོ་ནས་ཉམས་ལེན་འབད་དེ་གི་སྦེ་ཏེ་གྲོལ་འགྱོཝ་ད་ལུ་ཐབས་ལམ་ཟེར་ཨིན་པས། གྲོལ་ལམ་ཟེར་མི་འདི་གཙོ་བོ་ཕྱག་ཆེན་ཏེ་ད་ལྷན་ཅིག་སྐྱེས་སྦྱོར་ལ་སོགས་པ་སྒོམ་སྟེ་གི་སྦེ་གྲོལ་འགྱོ་བ་ཅིན་གྲོལ་ལམ་ཟེར། ཏེ་གང་ལྟར་ཡང་ཨ་ནི་ཏེ་ཐབས་གྲོལ་གྱི་ལམ་ལུ་མངའ་བརྙེས་ཏེ་གི་སྦེ་དེ་ལས་ཏེ་དགུང་ལོ་18་ཏེ་བཞེསཔ་ད་ལུ་ཏེ་ཐ་ཚ་ཡི་ནགས་ཁྲོད་ཟེར་ཐ་ཚ་ཡི་ནགས་ཁྲོད་ཟེར་རྗེ་ཕག་མོ་གྲུ་པའི་གི་བཞུགས་ས་དེ་ཨིན་པས། རྗེ་ཕག་མོ་གྲུ་པ་ལུ་ཐ་ཚ་པ་ཟེར་ཞུཝ་མས་ཏེ་ཨིན་མས། ད་ཨ་ནི་གི་ནགས་ཁྲོད་ནང་ལུ་ཏེ་མཁས་གྲུབ་བསོད་ནམས་རྒྱལ་མཚན་དཔལ་བཟང་པོའི་གི་ཞབས་ས་ལས་ཏེ་དགེ་ཚུལ་ཞུ། ཏེ་ཧེ་མ་བར་མ་རབ་བྱུང་ཅིག་གིས་མེན་པ་ཏེ། དེ་ལས་སྒྱུ་འཕྲུལ་ཆོས་རྗེའི་དངོས་སློབ་རྟོགས་ལྡན་བསོད་ནམས་བཟང་པོ་ལས་ཏེ་འབྲུག་ལུགས་ཀྱི་ཁྲིད་ཆེན་བརྒྱད། ད་ང་བཅས་ར་སྟོད་འབྲུག་ལུགས་གྲགས་པའི་ཁྲིད་ཆེན་བརྒྱད། ང་བཅས་ར་རོ་སྙོམས་སྐོར་དྲུག་ཆོས་རྗེ་གཙང་པ་རྒྱ་རས་ཀྱི། དེ་ལས་ཁྱད་པར་གཅོད་ཡུལ་མ། གཅོད་ཡུལ་མ་ཁྲིད་ཆེན་མོ་ཁ་འཐོར་ལེ་ལག་དང་བཅས་པ་ད་དེ་ཚུ་ཉམས་སུ་ལེན་ཏེ་གི་སྦེ་ཏེ་ད་ཨ་ནི་གཅོད་ཡུལ་གྱི་སྒོ་ནས་བསྟན་པའི་གི་བདག་པོ་གྱུར་པ་ཨིན་ཟེར་དེ་སྦེ་གསུངས་ཏེ་འདུག་ལགས། ཏེ་གཞན་ཡང་ཏེ་ད་ཨ་ནི་གི་སྐབས་ལུ་ཏེ་བླ་མ་ཏེ་སྟག་ལུང་ངག་གི་དབང་པོ་ཟེར་བླ་མ་མཁས་གྲུབ་གཉིས་ལྡན་ཆོས་རྗེ་དཔལ་འབྱོར་རྒྱ་མཚོ་གྲུབ་ཆེན་ཆོས་ཕུ་བ་ཆོས་རྗེ་ཤ་མེད་པ་རྗེ་ནམ་མཁའ་བློ་གྲོས་རྗེ་བཙུན་མི་གཡོ་བ་པཎ་ཆེན་ཤཱཀྱ་མཆོག་ལྡན། ད་པཎ་ཆེན་ཤཱཀྱ་མཆོག་ལྡན་འདི་ཚུ་གནམ་མེད་ས་མེད་མཁས་གྲུབ་བསམ་གྱིས་མི་ཁྱབ་པ་ཨིན་པས། བསྟེན་ཏེ་གི་སྦེ་ཏེ་སྨིན་གྲོལ་གྱི་རིམ་པ་ལེ་ཤ་ཅིག་གསན། ཏེ་ད་ལྷག་པར་དུ་ཏེ་རིན་པོ་ཆེ་ལྕོག་གྲྭ་པ་རིན་ཆེན་བཟང་པོ་ལས་ཏེ་ད་ང་བཅས་ར་ཤངས་པ་བཀའ་བརྒྱུད་ཀྱི་ཆོས་སྐོར་འདི་ཚུ་དབང་ལུང་མན་ངག་དང་བཅས་པ་ཐམས་ཅད་བུམ་པ་གང་བྱོའི་ཚུལ་དུ་གསན་ཏེ་གི་སྦེ་ཏེ་ད་ཨ་ནི་ལས་ཏེ་གདམས་ངག་འདི་ཚུ་ལུ་རང་བཞིན་ཚུད། དེ་ལས་ལ་ཕྱི་གངས་ཀྱི་ར་བ་དང་དེ་ལས་ཏེ་ཆུ་བ་ཟེར་ཆུ་བ་སྤྲུལ་སྐུའི་ཕོ་བྲང་དུ། དབང་ཕྱུག་བཞད་པ་རྡོ་རྗེ་ཡིས་ཟེར་ཚེ་རིང་མ་དམ་བཏགས་ཟེར་འདི་སྨོ་ཤིག་ལགས། ད་ཨ་ནི་གཉིས་སུ་ལུ་ཏེ་རེས་མོས་ཀྱིས་ཏེ་ལོ་གསུམ་ཟེར་མི་ཅིག་ཁྲིད་ཁྲིད་ལ་ཕྱི་ལུ་བཞུགས། ལ་ཕྱི་གངས་ར་ཁྲིད་ཁྲིད་མར་ཆུ་བ་ལུ་བཞུགས་ཏེ་གི་སྦེ་ད་དེ་ཚུ་ཕར་བོད་དང་ནེ་པཱལ་གྱི་ས་མཚམས་ཨིན་ལགས་ཨ་ནི་འདི་ཚུ། ད་ཨ་ནཱ་ལུ་ཏེ་ད་ད་རུང་ལ་ཕྱི་ཟེར་མི་འདི་ད་རེས་ནངས་པ་རུང་ནི་སྒྲུབ་སྡེ་ལེ་ཤ་ཡོད་ཟེར་མས། ལྷག་པར་དུ་འབྲི་གུང་གི་སྒྲུབ་སྡེ་ལེ་ཤ་ཡོད་དོ་མས་ཨིན་མས། ང་བཅས་ཀྱི་གཟི་སྒར་མཁན་རིན་པོ་ཆེ་འཕྲིན་ལས་རྡོ་རྗེ་ཡང་ན་བྱོན་སྲིད་ཟེར་སླབ་མས་པ། ཏེ་མར་ནེ་པཱལ་ལས་འགྱོ་བ་ཅིན་ཧེ་མ་འབད་བ་ཅིན་ཉིན་ལམ་ལྔ་ཨིན་ཟེར་མས། ཏེ་ད་རེས་ནངས་པ་ག་རི་ལམ་ཡར་ཧ་ལམ་ཚུན་ཚོད་ཐལ་འབད་ནི་འདི་གིས་ཉིནམ་གཉིས་འགོར་ཡི་ཟེར། ཏེ་ཡར་བོད་ལས་མར་འོང་པ་ཅིན་འཇམ་དོ་མས། བོད་ལས་འབད་བ་ཅིན་ཏེ་གཉའ་ནང་ཟེར་མི་ནང་ལས་འོང་པ་ཅིན་སྙེ་ཐང་ཟེར་མི་ནང་ལས་འོང་པ་ཅིན་ཉིནམ་གཅིག་གི་ཉིན་ལམ་ཅིག་ཨིན་ཟེར། ཏེ་ཨ་ནི་སྦེ་སླབ་ཨིན་པས་ལགས། ཏེ་ཨ་ནི་སྦེ་འབད་འབད་འབད་ཏེ་ལོ་གསུམ་ཟེར་མི་འདི་ཨ་ནི་ཏེ་ལ་ཕྱི་དང་ཆུ་བ་གཉིས་ནང་ལུ་བཞུགས་ཏེ་གི་སྦེ་ཏེ་སྒྲུབ་པའི་རྒྱལ་མཚན་བཙུགས་ཏེ་བཞུགས་པའི་གི་ལོ་རྒྱུས་ཨིན་པས་ལགས། ད་ཏེ་སང་ཉིན་གཡུས་ཉིན་འདི་ཨ་ཙི་ཙི་ཁག་ཆེ་ནུག་དེ་གིས་སྦེ་ཏེ་མར་བཤད་དཔ་ཨིན། ཏེ་མཁན་རིན་པོ་ཆེ་གིས་ཁ་གསལ་སྦེ་གསུངས་བཞག་ནུག་ལགས། ད་ཨ་ནཱ་ལས་ཏེ་སྐབས་སུ་ལུ་ཏེ་བསྐྱེད་རིམ་མཐར་སོན། ཏེ་ད་བསྐྱེད་རིམ་ལམ་བསྐྱེད་རིམ་དང་རྫོགས་རིམ་རྣམ་པ་གཉིས་མས་ཨིན་མས། ཏེ་དང་པ་ར་ང་བཅས་ར་ཐབས་བསྐྱེད་པའི་རིམ་པ། དེ་ལས་ཤེས་རབ་རྫོགས་པའི་རིམ་པ་ཟེར། ཏེ་ཐབས་བསྐྱེད་པའི་གི་རིམ་པ་མཐར་སོན་ཏེ་གི་སྦེ་ཏེ་གང་སྣང་ལྷ་ཡི་རོལ་པ་ཤར། ཏེ་རྫོགས་རིམ་ལུ་ལྷོད་པའི་སྒང་ལས་ཏེ་མཚན་བཅས་རླུང་བུམ་པ་ཅན་འདི་ཚུ་ཏེ་རིང་ཉིན་ཞག་སྦྲེལ་ཐུབ་པ་ཟེར། རླུང་བུམ་པ་ཅན་བཟུང་སྟེ་གི་བཞུགས་པའི་སྐབས་ལུ་ཏེ་ཉིན་ཞག་སྦྲེལ་ཐུབ་པ་ཨ་ནི་སྦེ་བྱུང་མི་ཨིན་ཟེར། གཏུམ་མོ་གི་དྲོད་ཀྱིས་ཟེར་བ་ལས་ད་གཏུམ་མོ་སྒོམ་སྟེ་འབདཝ་ད་ལུ་གཏུམ་མོ་གི་ཏེ་ལྟེ་བ་གཏུམ་མོ་གི་ཨ་ཤད་ཀྱི་དྲོད་འདི་གིས་སྦེ་སྐུ་གཅེར་བུ་བཞུགས་ཏེ་འབད་ས་ཅིག་རུང་གཟུགས་སྒྱེ་མོ་སྦེ་བཞུགས་ཏེ་འབད་ས་ཅིག་རུང་གྲང་ཡང་རེག་བྱ་མེད་པ་ཧེ་མ་རྗེ་བཙུན་མི་ལ་རས་པ་ཟེར་མི་འདི་ཚུ་བཞུགས་ས་ཡང་གངས་པ་ནང་ཨིན་མས། སྐུ་གཟུགས་ལུ་ན་བཟའ་ཟེརཝ་ད་ལུ་རས་ཅིག་ར་མས། ཁ་ཤ་ཅིག་ར། ཨ་ནི་སྦེ་བཞུགས་ཚུགས་མི་འདི་ག་ཅི་སྨོ། ཏེ་ཁོང་ཡང་གཏུམ་མོ་གི་མཛད་འཕྲིན་ལུ་བརྟེན་ཏེ་ཨིན་མས་པ། ཏེ་ང་བཅས་ར་ཏེ་ད་གཏུམ་མོ་གི་ཉམས་ལེན་འདི་འབད་བ་ཅིན་ཏེ་ནམ་རྒྱུན་མི་འཆག་མས། ཏེ་ཁཝ་ཡོད་རུང་བཞུགས་ཚུགསཔ་ཨིན་ཟེར། གཏུམ་མོ་སྒོམ་མི་འདི་ཚུ་གིས་སྐོར་ར་རྐྱབ་སྟེ་གིས་ཁཝ་ཡང་མི་ཆག་ཟེར་མས་པ་ཏེ་ཨིན་མས། ད་ཨ་ནི་སྦེ་འབད་ཏེ་མ་པ་ད་རེས་ནངས་པ་ཡང་ཐོན་ནི་འདུག། ནཱ་ཡང་ཞུ་ཡི། ཁཝ་གནམ་མེད་ས་མེད་རྐྱབ་པའི་སྒང་ག་ཅི་གི་ཉམས་ལེན་འབད་ཡི་ཟེར་ན་ཟེར་ཏེ་ཨ་ནི་ཐོན་དོ་མེན་ན། གནམ་མེད་ས་མེད་གཟུགས་ཁར་གོ་ལ་གིས་སྤུར། དེ་ལས་ཏེ་ཁཝ་ཚུ་ཅིག་མགུ་ཏོ་གུ་ཆགས། ད་ཨ་ནི་འདི་ཚུ་བསིལ་བའི་གཏུམ་མོ་འདི་འོང་ནི་མས། ད་ཨ་ནི་ཚ་བའི་གཏུམ་མོ་འདི་འབད་བ་ཅིན་ཁཝ་ཞུ་འགྱོ་ཡི་ཟེར་མས་པ། ཏེ་གང་ལྟར་ཡང་ཏེ་གྲང་བའི་རེག་བྱ་མེད་པ། ད་ཨ་ནི་སྦེ་ཏེ་ད་དཔེར་ན་ལུ་བྱག་ཕུག་ནང་བཞུགས་ཏེ་འབད་ས་ཅིག་རུང་བྱག་ནང་ལུ་ཏེ་སྦུ་གར་བཙུགས་བཞགཔ་བཟུམ་སྦེ་ཏེ་ཚཝ་སྦེ་སྡོད་པས་ཟེར་ཨིན་མས། ད་ཨ་ནི་ཚུ་མཚན་བཅས་ཀྱི་རྫོགས་རིམ་ཨིན་པས་ལགས། ཏེ་རྫོགས་རིམ་ལུ་མཚན་བཅས་མཚན་མེད་གཉིས། ད་ཨ་ནི་འབདཝ་ད་ལུ་མཚན་མེད་ཀྱི་རྫོགས་རིམ་འདི་ཚུ་ལུ་ཉིན་མཚན་མེད་པར་འོད་གསལ་འཁོར་བའི་ངང་ལུ་ཏེ་ད་བཞུགས་ཏེ་གིས་སྦེ་ཏེ་ཨ་ནི་སྦེ་བྱུང་མི་ཨིན་ཟེར། དེ་ལས་ཏེ་ལོག་སྟེ་ར་ཏེ་ཁོ་རའི་གི་རྩ་བའི་བླ་མ་ད་འདི་ཚུ་གི་བཀའ་ལྟར་དུ་སྦེ་ད་ང་བཅས་ར་ད་རྩ་བའི་བླ་མ་ངོ་བོ་ཆུ་བོ་རི་པ་ཀུན་དགའ་རྣམ་རྒྱལ་ཨིན་མས་ལགས། གྲུབ་ཆེན་ཆུ་བོ་རི་པ་ཀུན་དགའ་རྣམ་རྒྱལ་གྱི་བཀའ་བཟུམ་སྦེ་ཏེ་མི་ལ་གིས་ཡོངས་སུ་གྲགས་པ་ཕྱིའི་རྫོང་དྲུག་ལོ། མ་གྲགས་པ་ནང་གི་རྫོང་དྲུག་ལོ། གསང་བའི་རྫོང་དྲུག་ལོ་ཟེར་ཕུག་བཞི་ལོ་ཟེར་ད་བླ་མ་མར་པ་གིས་ལུང་བསྟན་མི་གི་ཏེ་ལེ་ཤ་ཅིག་བརྩི་ནི་ཡོད་ལགས། ད་ཨ་ནི་ཚུ་གི་ཏེ་མི་ལ་གི་རྫོང་དྲུག། དེ་ལས་གངས་ཏི་སེ་བལ་ཡུལ་གྱི་ཐིག་རྒྱ་གར་ཕམ་མཐིང་ཚུན་ཆད་ལུ་ཏེ་ལོ་ཧྲིལ་པོ་ལྔའི་བར་དུ་ལུ་ཏེ་སྒྲུབ་པའི་རྒྱལ་མཚན་བཙུགས་ཏེ་གིས་སྦེ་ཏེ་ད་བཞུགས་ཅི་ཟེར་མས་པ། ད་ཨ་ནཱ་ལས་ཏེ་ཉམས་རྟོགས་ཀྱི་རྩལ་རྒྱས། ཏེ་རྫུ་འཕྲུལ་དཔག་ཏུ་མེད་པ་བསྟན། ཏེ་ཡར་ཏེ་བདེ་ཆེན་སྟེང་ཟེར་མི་མཐར་བདེ་ཆེན་སྟེང་ཟེར་མི་གི་གནས་སུ་ལུ་ཏེ་སྒོམ་མེད་ཆོས་སྐུ་གི་རྒྱལ་ས་ལུ་ཟིན་ཟིནམ་ཨིན་ཟེར་ཨིན་མས། ཏེ་ཨ་ནཱ་ལུ་ཏེ་རྟོགས་པ་མངོན་དུ་གྱུར་གྱུར་པའི་གི་ལོ་རྒྱུས་ཨིན་པས་ལགས། དེ་ལས་ཏེ་ད་ཨ་ནི་ཚུན་ཚོད་ནང་འཁོད་ཏེ་ང་བཅས་ར་རྟགས་ཆ་ལུགས་འདི་ཚུ་ཏེ་ང་བཅས་ར་རབ་བྱུང་སྦེ་ར་བཞུགས་ཏེ་ཨིན་མས་ལགས། ད་ཨ་ནཱ་ལས་ཏེ་གྲུབ་པ་ཐོབ་མངོན་དུ་གྱུར་ཞིནམ་ལས་ཙམ་ཅིག་དེ་ལས་ཏེ་ད་སྡོམ་པ་ཐམས་ཅད་ཀྱི་ནང་ནས་ཡང་རྩེ་འདི་སྔགས་ཀྱི་སྡོམ་པ་མས། ཏེ་སྔགས་ཀྱི་སྡོམ་པ་འདི་སྔགས་ཀྱི་དེ་ཉིད་རྟོགས་པའི་སྒང་ལས་ཏེ་སྔགས་ཀྱི་སྡོམ་པ་འདི་ར་མངོན་དུ་གྱུར་པའི་སྒང་ལས་ཏེ་ཧེ་རུ་ཀ་ཡི་ཆས་འདི་ཏེ་ཨ་ནཱ་ལས་འཇུག་ཨིན་པས། ཏེ་དེ་མ་ཡིན་པའི་གི་ཏེ་ཡང་སྔགས་ཀྱི་ཏེ་ད་ང་བཅས་ར་དབང་བཞི་གི་རྐང་གྲངས་ཙམ་ཅིག་བརྩི་མ་ཚུགས། དམ་ཚིག་གི་རྐང་གྲངས་ཙམ་ཅིག་བརྩི་མ་ཚུགས་པའི་གི་དེ་ལས་སྔགས་པ་ཨིན་ཟེར་བ་ཅིན་མར་རབ་བྱུང་ལུ་ཏེ་ཐོ་རྩིས་བཏང་པ་ཅིན་མི་བཏུབ་ཟེར་མས་པ་ཨིན་མས། ཏེ་ཁོང་བཟུམ་ཅིག་འབད་བ་ཅིན་ཨ་ནི་སྒོམ་མེད་ཆོས་སྐུ་གི་ད་ཨོལ་ཉེ་ཧེ་རུ་ཀ་བཟུམ་ཅིག་འབད་བ་ཅིན་ཧེ་མ་ཨ་ནི་ཚུན་ཚོད་ནང་འཁོད་ལུ་རབ་བྱུང་གི་ཆས་ཏེ་སྒོམ་མེད་ཆོས་སྐུ་གི་རྒྱལ་ས་ཟིན་ཏེ་གིས་སྦེ་དེ་ལས་རབ་ཏུ་བྱུང་ཡི་གི་རྟགས་ཆ་ལུགས་འདི་ཚུ་ཕར་བཞག། ཏེ་ཧེ་རུ་ཀ་ཡི་ཆས་སུ་ལུ་བཞུགས་ཏེ་གིས་སྦེ་ཏེ་མངའ་རིས་ལུ་ཕེབས། ཏེ་ད་མངའ་རིས་རྫོང་ཁ་རྒྱལ་པོའི་གི་ཕོ་བྲང་ནང་ལུ་ཏེ་ད་བྱང་ལོ་ཡང་ཐོགས་པ་མེད་པར་ཡར་བྱོན་ཏེ་གིས་སྦེ་ཏེ་ཨིན་ནི་བཞུགས་མི་གི་བློན་པོ་འཁོར་ཆ་མཉམ་སྣ་ཚོགས་ཏེ་ཆ་མཉམ་ལུ་ཏེ་ད་ག་ཅི་ལོ་སྟོང་འཁོར་ལུ་ཏེ་རྫུ་འཕྲུལ་ཐོགས་པ་མེད་པ་ཨ་ནི་སྦེ་སྟོན་སྟོན་མི་ལོ་རྒྱུས་མས་ལགས། ཏེ་དེ་ལས་ཨ་ནི་སྦེ་ཡར་བྱོནམ་ད་ལུ་ཏེ་ཡར་གྱི་རྒྱལ་པོའི་ཕྱག་ཞུ་མི་ཚུ་གིས་ཝའི་ཨ་ནི་མི་གིས་མི་ཆོས་ལོག་ཅིག་ནཱ་མཐོང་ཡི་ཟེར། དེ་ལས་ཏེ་ཡར་གྱི་ཕྱག་ཞུ་མི་དང་བློན་པོ་དང་རྒྱལ་པོའི་ཨ་ནི་ཚུ་གིས་ཏེ་མཚོན་ཆ་འདི་ཚུ་ཏེ་དེ་ངོ་རྒོལ་ཨིན་མོ་ནི་མས་སྨ་རེ། ལྟག་མ་རྒྱལ་པོའི་སྐུ་གཟུགས་ལུ་ཉེན་ཁ་འདུག་ཟེར། ད་ཨ་ནི་སྦེ་ཁོ་གིས་མཚོན་ཆ་ག་ཅི་ར་རྐྱབ་སྟེ་འབད་ས་ཅིག་རུང་སྐུ་ལུ་གནོད་པ་ག་ནི་མེད་པར་ཏེ་ད་ག་དེ་སྦེ་མཚོན་ཆ་རྐྱབ་རུང་མེད་པར་ལོག། ད་རུང་མར་ལས་ཡར་མཚོན་ཆ་གཟུགས་ཁར་མ་པ་ལས་མ་རེགཔ་བཟུམ་སྦེ་ཧཱུྃ་ཕཊ་ཟེར་བའི་གི་ཏེ་སྒྲ་གྲགས་བྲོ་འཁྲབ་སྟེ་གིས་སྦེ་དེ་ལས་ཏེ་ཨ་ནི་སྦེ་བྱོནམ་ད་ལུ་ཏེ་རྒྱལ་པོ་དང་བློན་པོ་ཆ་མཉམ་ར་ཏེ་གྲུབ་ཐོབ་འདི་ལུ་ཡ་མཚན་ཆེ་པ་ཏེ་བླ་མ་གྲུབ་པ་ཐོབ་པ་ཅིག་མས་སྨ་རེ་ཟེར། ཏེ་ང་བཅས་ཀྱི་གྲུབ་ཐོབ་ཀྱི་སྐུ་ལུ་ད་མ་ཚངམ་གི་ལཱ་ལེ་ཤ་འབད་དེ་ཡི་ཟེར། ཏེ་ཞབས་བཤགས་པ་ཕུལ། ཞབས་ཏོག་བསྙེན་བཀུར་ཕུལ། ད་ཨ་ནི་ལས་འགོ་བཙུགས་ཏེ་གིས་མཚན་ཏེ་དབུས་པ་སྨྱོན་པ་ཟེར། ཏེ་ཁོ་ར་འཁྲུངས་ཡུལ་དབུས་ལས་འབད་ཏེ་ཆ་ལུགས་སྤྱོད་པ་འདི་ཚུ་སྨྱོན་པའི་གི་རྣམ་པ་སྦེ་བཞུགས་ནི་འདི་གིས་ཏེ་དབུས་སྨྱོན་ཟེར་ད་ཕྱོགས་ཐམས་ཅད་དུ་ལུ་དེ་སྦེ་གྲགས་གྲགསཔ་ཨིན་པས་ལགས། ད་ཨ་ནི་ལས་ལོག་སྟེ་ར་ཏེ་རྒྱ་གར་བལ་པོ་ཨ་ནི་འདི་ཚུ་ནང་ང་བཅས་འབྲུག་ལུ་ཏེ་བྱོན་མི་ལོ་རྒྱུས་མིན་ནུག། ད་ཨ་ནི་འདི་ཚུ་བྱོན། ཏེ་འདི་ནང་དབང་ཕྱུག་དང་མུ་སྟེགས་ཀྱི་རྟེན་འདི་ཚུ་ཡང་ཆ་མཉམ་ར་ཏེ་དེ་ལས་ཏེ་ད་ཐོ་བ་གིས་བརྡུང་དམ་ལུ་བཏགས། ཏེ་ད་ཨ་ནི་འདི་ཚུ་གི་མུ་སྟེགས་ཀྱི་ད་དེ་ཚུ་ལུ་སྐུ་རྟེན་འདི་ཚུ་གུ་ཏེ་མགུ་ལས་མར་ཞབས་ཀྱིས་མནན། ཏེ་ཕྱི་ཁ་ལས་མི་གཙང་བ་གིས་བྱུག། དེ་ལས་ཨ་ནི་སྦེ་འབདཝ་ད་ལུ་མི་ནག་གི་མི་འདི་ཚུ་གིས་བཀྲ་མ་ཤིསཔ་མས་ཟེར། ང་བཅས་ཀྱི་ལྷ་ཡི་སྐུ་རྟེན་གུ་ཨ་ནི་སྦེ་འབད་དོ་ཟེར། ཏེ་ཡོད་མི་བརྒྱ་དང་སྟོང་བསྡུ་སྟེ་གིས་སྦེ་ཏེ་ཁོ་གུ་ལུ་མཚོན་ཆ་ཆརཔ་བཟུམ་སྦེ་ཕབ་སྟེ་འབད་ས་ཅིག་རུང་ཏེ་ག་ནི་འབད་མ་ཚུགས། ཐག་པ་གིས་བསྡམས་བཞག་རུང་ག་ནི་འབད་མ་ཚུགས། ཤིང་གུ་ལས་མར་མགུ་མཇུག་སྦེ་བཏགས་བཞག་སྟེ་འབད་ས་ཅིག་རུང་ཏེ་ག་ནི་འབད་མ་ཚུགས་པར་ཏེ་མར་ཤིང་གི་འོག་ལས་མེ་བཏང་མེ་བསད་འབད་ས་ཅིག་རུང་མེ་གིས་འཚིག་མ་ཚུགས། ག་དེ་སྦེ་འབད་ས་ཅིག་རུང་མེད་པ་ཚུགས་པར་ཏེ་ལོག་ག་ཡི་འུ་སྡུག་སྟེ་གིས་སྦེ་ཏེ་རང་སོ་སོ་གི་ཁྱིམ་ནང་ལོག་འགྱོ་ཡི་ལོ་རྒྱུས། ད་ཨ་ནི་སྦེ་འབད་འབད་འབད་ཏེ་དེ་ལས་ཏེ་གྲུབ་རྟགས་ལེ་ཤ་སྟོན་ནུག་ལགས། ད་ཨ་ནི་ལོག་ཤུལ་ཤུལ་ཏེ་ཁོང་གིས་ཤིང་གུ་ལུ་མར་བཏགས་བཞག། དེ་ལས་ཏེ་ནངས་པ་བལྟ་བར་འགྱོཝ་ད་ཡང་ད་རུང་ཨ་ནི་སྦེ་ཏེ་སྐུ་ལུ་ཏེ་གནོད་པ་ག་ནི་ཡང་མེད་པར་བཞུགས་སྦེ་ཏེ་ཧེ་མ་ལྷག་པའི་གི་སྐུ་གཟི་བརྗིད་དང་ལྡན་པ་བཀྲག་མདངས་དང་ལྡན་པ་སྦེ་བཞུགས། ད་ཨ་ནཱ་ལས་ཏེ་ཕྱི་རོལ་མུ་སྟེགས་པ་འདི་ཚུ་ཡང་ག་ར་དེ་རྒྱ་གར་དང་བལ་པོ་འདི་ཚུ་ནང་མར་བྱོན་ད། དེ་ལས་རྒྱ་བོད་ཀུན་ཏུ་ཏེ་ད་ཨ་ནི་བཟུམ་གྱི་རྫུ་འཕྲུལ་ཏེ་ལན་དུ་མ་ནས་ཤ་ཆེ་ར་སྟོན་ནུག་ཟེར་མས་པ་ལགས་ཁོང་གིས། ད་ཨ་ནི་འབདཝ་ད་ལུ་ཏེ་དེ་ལས་ལོག་ཤུལ་ཤུལ་ཏེ་དེ་ལས་གྲུབ་ཐོབ་ཀྱི་གྲགས་པ་ཨ་ནི་སྦེ་ཤ་ཆ་ཡོད་མི་ཏེ་ལོག་ཤུལ་ཤུལ་ཡར་བོད་ལུ་བྱོན། ཏེ་ནང་པ་དྲུང་ཆེན་ཟེར་མི་འདི་གིས་ཐར་པ་གླིང་ཟེར་མི་གི་ཆོས་གཞིས་ཕུལ་ཏེ་གི་སྦེ་ད་ཨ་ནཱ་ལུ་ཏེ་ད་སྒྲུབ་གྲྭ་བཙུགས་སྦེ་བཞུགས། ཏེ་དེ་ནང་ལུ་ཏེ་ཟབ་ཆོས་འདི་ཚུ་ག་ར་ཏེ་དམར་ཁྲིད་སྦེ། ཏེ་དམར་ཁྲིད་ཟེརཝ་ལུ་ཏེ་ང་བཅས་ལུང་དང་ཁྲིད་ཙམ་ཅིག་སྦེ་མ་ཡིན་པར་རང་གིས་ད་སྒོམ་ཆེན་པའི་གི་དམར་ཁྲིད་སྨོ་ཤིག་ལགས། ད་ཨ་ནི་སྒོམ་ཆེན་པའི་དམར་ཁྲིད་ཟེརཝ་ལས་ཏེ་ད་དོན་ངོ་མ་ཡོད་ན་མེད་ན་འདི་ཁོང་རའི་གི་ཉམས་སུ་ལེན་མི་གི་ད་ཨ་ནི་ཉམས་མྱོང་འདི་ཚུ་ཏེ་ང་བཅས་ལུ་ཁྲིདཔ་ཨིན་མས་པ་ལགས། ཀུན་མཁྱེན་པད་དཀར་གྱིས་ཨིན་ནི་ཀུན་དགའ་བཟང་པོ་ལས་ཀྱང་བ་ལུ་མང་དུ་མཆེད་པ་ཟེར་ཏེ་ང་བཅས་ར་ཨ་ནི་སྦེ་གསུངས་མི་འདི་ཨ་ནི་ཨིན་ཟེར། ད་ཨ་ནི་འབདཝ་ད་ལུ་ད་བོད་དབུས་གཙང་སྟོད་སྨད་དེ་ལས་དྭགས་པོ་ཀོང་པོ་ཟེར་མི་འདི་ཚུ་ཨ་ཙི་ཕར་ཏེ་བོད་ཀྱི་དབུས་གཙང་གི་ཁ་ཐུག་མི་བརྩི་བས་ལགས། བྱ་དྭགས་ཀོང་གསུམ་ཟེར་བྱ་ཡུལ་དྭགས་པོ་ཀོང་པོ་འདི་སོ་སོ་སྦེ་བརྩིཝ་ཨིན་མས་ཨིན་མས། ཏེ་དབུས་གཙང་རུ་བཞི་བྱ་དྭགས་ཀོང་གསུམ་ལྷོ་མོན་ཁ་བཞི་ཟེར་ཀུན་མཁྱེན་རིན་པོ་ཆེ་གི་ཨ་ནཱ་ལུ་ཡོདཔ་སྨོ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ལན་མང་པོ་བྱོན་ཡི་ཟེར་མས། ད་ཨ་ནཱ་བ་དེ་ཚུ་ནང་བྱོན་ཏེ་གཙོ་བོ་འབའ་ར་བ་ལས་བརྒྱུད་པའི་གི་ང་བཅས་ར་སྟོད་ལུགས་ཀྱི་ཏེ་ཕྱག་ཆེན་ཆོས་དྲུག་སྤྱོད་ཡུལ་དེ་ལས་ད་ང་བཅས་ར་འབྲུག་པ་བཀའ་བརྒྱུད་རྐྱངམ་ཅིག་མེན་མས་རུང་ཤངས་པའི་གི་ཆོས་སྐོར་འདི་ཚུ་ཡང་ཏེ་ད་ཤངས་པ་བཀའ་བརྒྱུད་ཀྱི་ཆོས་སྐོར་འདི་ཚུ་ཡང་གང་ལ་གང་འདུལ་གྱི་ཆོས་སྐོར་རྒྱ་ཆེན་པོ་བསྐོར་ཏེ་གི་སྦེ་ཏེ་སྐལ་ལྡན་གྱི་སློབ་མ་ལེ་ཤ་ཅིག་སྨིན་གྲོལ་ལུ་བཀོད་དེ་གི་མཐར་དགུང་ལོ་75། ཏེ་ད་སྤྱི་ལོ་འབད་བ་ཅིན་1532། ཏེ་དུས་རབས་16པའི་གི་ཏེ་སྟོད་ལུ་ཏེ་ད་དགོངས་པ་རྫོགས་རྫོགསཔ་ཨིན་མས་ལགས། ད་ཨ་ནི་འབདཝ་ད་ཆོས་རྗེ་འབྲུག་པ་ཀུན་ལེགས་པ་དང་ཧ་ལམ་དུས་མཉམ་ཨིན་པས་སྨོ་ཤིག། ཨ་ནི་དུས་རབས་ཀྱི་དར་ཚུལ་མས་ལགས་ཨ་ནི་འདི་ཚུ། ད་ཨ་ནི་དགོངས་པ་རྫོགས་པའི་སྐབས་ལུ་ཏེ་ད་གནམ་ལོ་འབད་བ་ཅིན་ཆུ་འབྲུག་ཨིན་པས། ད་རབ་བྱུང་འདི་ང་བལྟ་བ་ཅིན་བརྒྱད་པ་ར་ཨིན་མི་ཚུ་ཨིན་ན་བརྒྱད་པ་ན་དགུ་པ་ན་ཡང་མ་ཤེས། ད་འཁྲུངས་པ་འདི་བརྒྱད་པ་ན་ཨིན་མས་སྨོ་ཤིག། ད་ཆུ་འབྲུག་དེ་ལས་བོད་ཟླ་དགུ་པ་ད་ང་བཅས་ཀྱི་བོད་ཀྱི་ཟླཝ་འབད་བ་ཅིན་དགུ་པ་དགུ་པའི་གི་ཚེས་15ལུ་དེ་ལས་ཏེ་དགོངས་པ་རྫོགས་རྫོགསཔ་ཨིན་ཟེར། ད་ཨ་ནི་སྦེ་འདུག་ལགས། ད་ཨ་ནི་འདི་ཚུ་ཨ་ཙི་ཙི་ད་དབྱིག་གཉེན་འདི་ཁག་ཆེ་མནོ་སྟེ་གི་སྦེ་ཏེ་རུང་ཏེ་ཀུན་མཁྱེན་གྱིས་ནཱ་མདོར་བསྡུས་ཅིག་གིས་འདི་ད་ས་བོན་ཅིག་གིས་མ་གསུངས་མས་སྨོ་ཤིག་ལགས། ཏེ་ཨིན་རུང་ཡང་ཏེ་མཁན་རིན་པོ་ཆེ་འཕྲིན་ལས་རྡོ་རྗེ་གིས་ཏེ་དྲི་མེད་ཤེལ་དཀར་ནང་ལུ་ཁ་གསལ་སྦེ་གསུངས་ཏེ་འདུག་མནོ་ནཱ་ཞུ་དཔ་ཨིན། ད་དེ་ལྟར་ལས་ད་བྱུང་སྟེ་སྟོད་འབྲུག་གི་རྐང་འབའ་ར་བ་ལ་ཐུག་ཟེར་མི་ནང་བཞག་དགོ་པས་ལགས་ད་རེས། ད་ནངས་པ་ལས་གྲུབ་ཐོབ་ཨོ་རྒྱན་པ་གི་འདི་ཏེ་ང་བཅས་ར་ཏེ་ད་བརྟུལ་ཞུགས་རང་དང་མཉམ་པ་ཨོ་རྒྱན་པ་ཟེར་རྒྱལ་བ་རྒོད་ཚང་པའི་གི་སློབ་མ་ཡོད་ན་མེད་ན། ད་ཨ་ནི་ཁོ་གི་སྐོར་ལས་ཀྱི་འདི་ནངས་པ་ལས་ཞུ་གེ་ཟེར་ཞུ་དོ་ལགས། ཞེས་གསུངས་སོ།